ད་ཁྱོད་ར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། སི་ཀམ་ཅིག་ཟ་གེ། ལགས། ཁྱོད་ག་ཅི་ཟ་ནི། ནོ་བཞེས་གེ་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏོབ། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་ཞིམ་མི་འོང་སྟེ་སྨོ་ལགས། ཨ་ནི་བསྣམས་བྱིན་ཤིག་ལགས། ཤ་བཞེས་ནི་འདི་སྲོག་བཅད་ནི་དང་དབྱེ་བ་ག་ནི་ཡང་མིན་འདུག། ཤ་སྤང་ནི་འདི་རང་སོའི་གདམ་ཁ་དང་དབང་ཚད་ཅིག་ཨིན། ང་བཅས་ཀྱིས་ཁྱོད་ག་ཅི་བཞེས་དགོཔ་ཨིན་ན་མི་ཞུ། དེ་འབདཝ་ད་ལུ་སྡིག་པ་མེད་པའི་གི་རྫས་ཅིག་ག་ཅི་གདམ་ཁ་མཛད་ནི་ཨིན་ན་ཞུ་ཚུགས། འདི་ཡང་སེང་གེ་ཚོང་ལས་སྡེ་ཚན་གྱིས་ཐོན་སྐྱེད་འབད་མི་འབྲུག་སོ་ཡ་ཅངསི་འདི་བརྒྱ་ཆ་50་དེམ་ཅིག་ཤ་དང་གོང་དུ་བཟུམ་སྦེ་ར་ཟས་བཅུད་ཡོདཔ་ཨིན། དེ་ཞིམ་ཏོང་ཏོ་ཡོད་པའི་ཁར་བཅུད་ཡང་ཡོདཔ་ལས་གཟུགས་ཁམས་ལུ་ཕན་ར་ཕན། འབྲུག་སོ་ཡ་ཅངསི་གི་གདམ་ཁ་འདི་ནཱ་བུ་ལུ་ཡང་ཡོདཔ་ཨིན། འབྲུག་སོ་ཡ་ཅངསི། སྐུ་གཟུགས་བཟང་པོ་ལགས། ཨོ་རྒྱན་ཕུན་ཚོགས་རབ་རྒྱས་ང་གིས་སྦེ་རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཤོག་ཟེར་བའི་གི་ལས་རིམ་འདི་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན། ད་དང་པ་ར་ང་བཅས་ར་ལས་རིམ་གཟིགས་མི་ཚུ་གིས་ཐུགས་བསམ་བཞེས་དོ་འོང་ལགས། རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཤོག་ཟེར་བའི་ལས་རིམ་འདི་ག་ཅི་བཟུམ་ཅིག་ཨིན་ན་ཟེར། ལས་རིམ་འདི་ག་ཅི་སྨོ་ཟེར་བ་ཅིན་མི་མིང་གཏམ་ཅན་ཡོད་མི་ཚུ་དང་གཅིག་ཁར་ལུ་ཕྱི་ནང་གསང་གསུམ་གྱི་གཏམ་ཚུ་སྤྲོ་བ་ཆེ་ཏོག་ཏོ་གི་ཐོག་ལས་སྦེ་ནཱ་ལས་མར་བྱོན་མི་ཕུལ་ནི་ཨིན་ལགས། ད་འདི་དང་གཅིག་ཁར་ལུ་ལས་རིམ་འདི་ག་ཅི་སྦེ་འགོ་འདྲེན་འཐབ་དགོཔ་ཨིན་ན། གསོལ་ཇ་ཝིད་རབ་རྒྱས་ཟེར་མི་ལས་རིམ་འདི་ག་ཅི་སྦེ་འགོ་འདྲེན་འཐབ་དགོཔ་ཨིན་ན་ཁག་དག་པ་ཅིག་ཡོད། དེ་ང་ར་གིས་ནཱ་ལས་མར་གསལ་ཞུ་ནི་ཨིན་ཟེར་ཞུ་ནི་ཨིན། དེ་ཡང་ང་བཅས་ར་ན་ཧིང་གཞེས་ཧིང་གཅིག་ཁར་ལས་རྒྱལ་ཁབ་ནང་ལུ་ནད་ཡམས་ཀོ་བིཌ་19་འདི་གི་འཇིགས་པ་འདི་གིས་སྦེ་ང་བཅས་ར་རྒྱལ་ཁབ་དང་ང་བཅས་ར་གི་འཛམ་གླིང་རྒྱལ་ཁབ་ག་ཏེ་ར་འབད་དེ་ར་འབད་ཞུ་རུང་སྤྱིར་བཏང་ང་བཅས་ར་རྒྱལ་ཁབ་ནང་འབད་དེ་ར་འབད་ཞུ་རུང་ར་ལཱ་ག་ཅི་ར་འབད་རུང་འབད་ཚོང་ལཱ་ག་ཅི་ར་འབད་རུང་འབད་རྒྱལ་ཁབ་ཀྱི་དཔལ་འབྱོར་ལས་འགོ་བཙུགས་ཏེ་གིས་སྦེ་ར་ཐོ་སྦོམ་སྦེ་ར་ཕོག་ཅི་ལགས། དེ་གི་ནང་དོན་ཉིད་ལས་ང་བཅས་ར་གི་འབྲུག་གློག་བརྙན་ཚོགས་པ་འདི་ནང་ལུ་ཡང་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ར་གི་ཐོ་སྦོམ་སྦེ་ཕོག་པའི་སྒང་ལས་ང་བཅས་ར་གི་ན་གཞོན་ལྕོགས་གྲུབ་ཅན་ཚུ་ཏེ་ལཱ་འབད་སའི་གི་ས་གོ་ཅིག་མེད། ག་ར་ལུ་ལཱ་འཚོལ་ཡོདཔ་ཅིག་དཀའ་ངལ་སྦོམ་སྦེ་ར་བྱུང་ཡི་ལགས། ཏེ་ད་རེས་ལས་རིམ་ཨ་ནི་བཟུམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཁོང་ཚུ་ཡང་ང་བཅས་དང་གཅིག་ཁར་འབྲེལ་གཏོགས་སྦེ་བཞག་སྟེ་གིས་སྦེ་ཁོང་གི་ལྕོགས་གྲུབ་ཚུ་སྟོན་ཚུགས་ནི་གི་ལས་རིམ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་བཅས་ར་ད་ས་གནས་ང་བཅས་ར་ས་མཚམས་ལས་མར་བཞུགས་མི་གི་མི་སེར་ཚུ་ཏེ་ད་རེས་ང་བཅས་ར་ནད་ཡམས་འདི་གིས་སྦེ་ཏེ་ད་འགྲོ་འགྲུལ་བཀག་དམ་ཚུ་འབད་འབདཝ་ད་ལུ་ཏེ་ཁྱིམ་ནང་ར་བཞུགས་དགོཔ་འབད་འབདཝ་ད་ལུ་ཐུགས་ཨོམ་ངལ་ཏེ་གིས་སྦེ་བཞུགས་དོ་འོང་ལགས། ཏེ་ལས་རིམ་ཚུ་འདི་གིས་སྦེ་ང་བཅས་ཀྱིས་ཁོང་ཁྱིམ་ནང་ལུ་བཞུགས་འབདཝ་ད་ལུ་ཐུགས་སྤྲོ་གི་ལས་རིམ་དུམ་གྲ་རེ་ང་བཅས་ར་ཕུལ་ཚུགས་པ་ཅིན་ཟེར། དེ་དང་གཅིག་ཁར་ལུ་ང་བཅས་རའི་རྒྱལ་ཁབ་ལུ་ཕྱག་ཞུ་མི་གི་ཏེ་ཉི་མ་དཀར་གྱིས་བཅད་ཕྱི་རུ་གནག་གིས་བཅད་དེ་གིས་སྦེ་ང་བཅས་རའི་བདེ་སྲུངཔ་ཚུ་དང་ཏེ་ཁྲིམས་སྲུང་འགག་པ་དེ་ཚུ་གིས་ཏེ་ད་ཁོང་ར་ཉིན་ནུབ་མེད་པར་ཕྱག་ལཱ་ཁོང་གིས་མཛད་འབདཝ་ད་ལུ་ཁོང་ཚུ་ལུ་ཡང་ཏེ་ད་ང་བཅས་རའི་ཁ་ཐུག་ལས་ཏེ་ཕྱག་ཕྱི་ཞུ་ནི་ཟེར་རུང་ར་ང་བཅས་ཀྱི་ལས་རིམ་འདི་གིས་སྦེ་ཁོང་ཕྱག་ལཱ་གནང་མི་གི་ནམ་དུས་ལུ་ཏེ་ཐུགས་སྤྲོ་གི་ལས་རིམ་དུམ་གྲ་རེ་ང་བཅས་རའི་གི་ཁ་ཐུག་ལས་ཕུལ་རུང་ཕུལ་ཚུགས་པས་ཟེར་མནོ་སྟེ་གིས་སྦེ་ལས་རིམ་འདི་དེ་སྦེ་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལས་མར་ང་བཅས་ཀྱི་ལས་རིམ་འདི་དུས་ནམ་དང་ནམ་ར་འབད་རུང་ང་བཅས་ར་མི་སྐད་གྲགས་ཅན་ཡོངས་གྲགས་ཅན་ལས་རིམ་འདི་ནང་ལུ་ང་དང་གཅིག་ཁར་ལུ་གསོལ་ཇ་བཞེས་ཏེ་གིས་སྦེ་ཐུགས་སྤྲོ་གི་ལས་རིམ་འདི་ཕུལ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ནང་ལུ་ག་ཡོད་ཟེར་བ་ཅིན་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་སྐད་ཅན་མིང་ཅན་ཨིན་ལགས། ས་གོ་ག་ཏེ་འགྱོ་རུང་ཁོང་གི་མིང་འདི་ང་བཅས་ཀྱི་རྣམ་ཅོ་ཁ་ལུ་འཇའཝ་འཇའ་ཟེར་ར་ཨིན་ལགས། ག་ཡོད་ཟེར་བ་ཅིན་འབད་བ་ཅིན་ང་བཅས་ར་གི་སློབ་དཔོན་པདྨ་བདག་འཛིན་ཨིན་ལགས། སློབ་དཔོན་པདྨ་བདག་འཛིན་ནཱ་གི་ནི་ག་ར་ཅ་ལགས། བཀའ་དྲིན་ཆེ། དེ་དང་གཅིག་ཁར་ལུ་ང་བཅས་རའི་མགྱོནམ་གཉིས་པམ་འདི་ག་ཡོད་ཟེར་བ་ཅིན་འབད་བ་ཅིན་སློབ་དཔོན་པདྨ་བདག་འཛིན་དང་གཅིག་ཁར་ག་ཅི་གི་ཐད་ལས་འབད་དེ་ར་འབད་ཞུ་རུང་དོ་རུང་འགྲན་འགྲན་སྦེ་འབད་ཚུགས་མི་གི་ཨམ་སྲུ་ལྕོགས་གྲུབ་ཅན་ཅིག་ཨིན་ལགས། དེ་ག་སྨོ་ཟེར་བ་ཅིན་འབད་བ་ཅིན་ང་བཅས་ར་གི་ཨམ་བདུད་ལྷ་ལྕམ་ཨམ་བརྩོན་འགྲུས་ནཱ་གི་ནི་ག་ར་ཅ་ན་ལགས། ལགས་སོ། ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ཀྱི་ལས་རིམ་འདི་ཨ་ནི་བཟུམ་ཅིག་འགོ་འདྲེན་འཐབ་སྟེ་གི་སྦེ་འབདཝ་ད་ལུ་ང་བཅས་ཀྱི་ལས་རིམ་འདི་ནང་ལུ་རྒྱབ་སྐྱོར་དགོཔ་འདི་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ལགས། ཏེ་ལས་རིམ་འདི་ནང་ལུ་ང་བཅས་ར་གི་རྒྱབ་སྐྱོར་གནང་མི་འདི་རྒྱབ་སྐྱོར་ངོ་མ་གནང་མི་འདི་ང་བཅས་ར་གི་སེང་གེ་ཚོང་ལས་སྡེ་ཚན་དང་དེ་ལས་བྷུ་ཊཱན་བིལ་ཌིང་སོ་ལུ་ཤཱན་ཨེསི་པི་ཚོང་ལས་དེ་ལས་འདི་བཟུམ་སྦེ་ར་ང་བཅས་ར་འབྲུག་གློག་མེ་ལས་འཛིན་ཨེ་ཌུ་ཀེ་ཤཱན་པྲོ་ཌི་ཇི་ཊལ་ཨཱཊསི་ཨེནཌ་པི་རིན་ཊིང་དེ་ལས་ང་བཅས་ར་གི་CSI མར་ཀེཊ་ཀ་ཟིམ་མཱརཊ་ཀོམ་བུ་ཆ་ཆ་2805་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་ད་རེས་ལས་རིམ་འདི་འགོ་མ་བཙུགས་པའི་སྔོན་མ་ལུ་ནཱ་ལུ་བྱོན་གནང་མི་གི་མགྱོནམ་གཉིས་ལུ་ཡང་ཧིང་དྭངས་མ་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དང་པ་ར་གསོལ་ཇ་ཅིག་བཞེས་གེ་ལགས། དང་པ་ར་འོག་གི་ལས་ཏེ་ད་ཡོངས་གྲགས་ལུ་འོག་པདྨ་སྟག་གཟིག་ཟེར་ཏེ་ད་རེས་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ། ཏེ་དང་པ་ར་ད་རེས་ནཱ་ལུ་ཕུལ་མི་གི་ནཱ་ལུ་དྲངས་མི་གི་གསོལ་ཇ་འདི་ག་དེ་སྦེ་འདུག་ལགས། གསོལ་ཇ་གི་ཏེ་ལས་རིམ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ང་བཅས་འབྲུག་རྒྱལ་ཁབ་འདི་ནང་ལུ། ལགས། ད་གཙོ་བོ་ར་ཇ་ཇ་ཟེར་མི་འདི་ཡང་གསོལ་ཇ་ཟེར། ཏེ་ཇ་འདི་ཇ་རུང་བ་ཅིག་མེན་པར་ག་ཅི་ར་འབད་རུང་ར་ཡང་ཏེ་རྟེན་འབྲེལ་ལེགས་ཤོམ་ཅིག་འགོ་འདི་ག་ཅི་ར་བཙུགས་མ་བཙུགས་རུང་ར་ཡང་ང་བཅས་ར་གིས་ཏེ་ཇ་འདི་གུ་ལས་འགོ་བཙུགས་པ་ཅིན་ཏེ་ག་ཅི་ར་འབད་རུང་འཇའ་ཆི་ཆི་ཅིག་འགྱོ་ནི་མས་པ། ད་ཨ་ནི་ལེགས་ཤོམ་འདུག་ཟེར་ཞུ་ནི་ཨིན། ཏེ་འོ་བཙུན་གཟིགས་ཁ་ཐུག་ལས། ངེའི་ཁ་ཐུག་ལས་ར་དེ་སྦེ་ཨིན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་སྨོ་ལགས། རྒྱུ་རྟེན་འབྲེལ་ལུ་སྔ་བ་ཟེར། ཏེ་འགོ་ག་ཅི་ར་བཙུགས་རུང་ང་བཅས་ར་ཇ་གསོལ་ཇ་འདྲེས་སི་ཟེར། ཏེ་རྟེན་འབྲེལ་འདི་དེ་སྦེ་ར་འགྱོ་དགོ་པས་ལགས། ཏེ་ངེའི་ཁ་ཐུག་ལས་འབད་རུང་ཏེ་ད་ལྟོ་གསོལ་ཇ་འདི་ཏེ་གནམ་མེད་ས་མེད་ཧིང་ངེ་ཐིང་ངེ་སྦེ་ར་བཟོ་ནུག། ཏེ་ནཱ་ཇ་རྩམ་འདི་ཚུ་ཡང་ཏེ་ཧིང་ངེ་ཐིང་ངེ་སྦེ་ར་སྒྲིག་སྟེ་ཏེ་ང་བཅས་ནཱ་གནམ་མེད་ས་མེད་སྤྲོ་བ་བྱུང་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དེ་ཅིག་ཁར་ལུ་ཨོ་ཀི་ལས་ལུ་ཏེ་ད་མ་མཇལ་བར་ཡུན་རིངམོ་ཡར་སོ་ཡི་ལགས། ད་ང་བཅས་ར་གི་ད་ནད་ཡམས་འདི་ཐོན་པའི་སྒང་ལས་སྨོ་ཤིག་ལགས། གློག་བརྙན་ཚོགས་པ་ནང་ལུ་ཡང་ཐོ་ཅིག་ཕོག་སྟེ་གློག་བརྙན་ཅིག་གློག་བརྙན་བཟོ་ནི་མེད་པའི་སྒང་ལས་ད་གཅིག་གིས་གཅིག་དེ་སྦེ་འབྲེལ་བ་ཡང་འཐབ་མི་ཚུགས་པས། ཏེ་དེ་སྦེ་མཇལ་མ་ཚུགས་ལགས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ག་ཅི་ར་མཛད་དོ་ལགས། མ་པ་ཧ་ལམ་ཅིག་ཡར་སོ་ཡི། ད་ནཱ་གི་ནུ་གཅུང་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ཟེར་ནི་མེད། འཛམ་བུ་གླིང་རྒྱལ་ཁབ་ག་ར་ལུ་ཏེ་གནས་སྟངས་ད་ཨ་ནི་བཟུམ་གྱི་ནད་ཡམས་ཐོན་འོང་མི་སྒང་ལས་ཏེ་བྱ་སྟབས་མ་བདེཝ་ག་ར་ལུ་ཐོ་ཕོག་སྟེ་སྦེ་ད་ཨ་ནི་སྦེ་ཨིན། ཨིན་དེ་ར་འབད་ཟེར་ཅི་རུང་ཏེ་ད་རེས་རང་རང་སོ་སོ་གིས་ཏེ་ད་མི་མ་ཤི་བའི་ལཱ་ལུ་རྫོགས་ནི་མེད་ཟེར། གཤིན་ཞི་བའི་ཚེ་ལས་འབག་ནི་མེད་ཟེར། ཏེ་ད་ལྟོ་ང་བཅས་ར་གི་སྐབས་སུ་བབ་པ་རང་རང་སོ་སོ་གི་ལཱ་འདི་རྫོགས་ནི་ར་མིན་ནུག་ཟེར་ཞུ་ནི་ཨིན་ལགས། ཏེ་ལཱ་འདི་མ་པ་ཕྱི་ཁ་གི་ལཱ་འབད་རུང་ནང་ན་ཁྱིམ་ནང་གི་ལཱ་འབད་རུང་ས་གཞི་ས་སྟེང་ཅིག་ཡོད། འདི་དང་འཁྲིལ་འཁྲིལ་གྱི་ལཱ་ཅིག་ཐོན་ར་ཐོནམ་མས་ཟེར་ཞུ་ནི། ལགས། ཏེ་འོ་བཙུན་གཟིགས་ཁྱོད་ར་བཟུམ་ཅིག་འབད་བ་ཅིན་ལགས། ད་ངེ་གི་ཁ་ཐུག་ལས་འབད་རུང་ཡང་ཏེ་ད་དེ་སྦེ་ར་ཨིན་མས་ལགས། ད་མི་ལུ་མི་མ་ཤི་ལཱ་ལུ་རྫོགས་ནི་མེད་ཟེར་ད་ལྟོ་ང་བཅས་ར་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ལགས། ཏེ་ལཱ་རྫོགས་དགོ་པ་ཅིན་མི་ཤི་དགོ་པས་ལགས། ཏེ་མི་མ་ཤི་བ་ཅིན་སྨོ་ལགས། དུས་ཚོད་འདི་རང་གིས་ར་བཏོན་དགོ་པས་ལགས། ད་ག་ཅི་ར་འབད་རུང་སྤྲོ་བ་ཅིག་བཏོན་ནི་འབད་རུང་ལགས། དགའ་སྤྲོ་ཅིག་འབྱུང་ནི་འབད་རུང་ཏེ་དེ་ལས་ག་ཅི་ར་འབད་རུང་ཏེ་ང་བཅས་ར་གི་དུས་ཚོད་ང་བཅས་ར་སེམས་ཀྱིས་མ་བཏོནམ་འདྲཝ་ཅིག་སྦེ་ཆོས་ཅིག་སྒྲུབ་ནི་འབད་རུང་སྨོ་ལགས། ད་ཨ་ནི་བཟུམ་གྱི་གསོལ་ཇ་འདྲེས་སི་གི་ལས་རིམ་རེ་ཏེ་དེ་འགོ་འདྲེན་འཐབ་ནི་ཏེ་ང་བཅས་འདི་ནང་སྤྲོ་བ་བཏོན་ནི་ཨིན་རུང་ཏེ་ག་ར་ང་བཅས་ར་གི་དུས་ཚོད་ང་བཅས་ར་གིས་མ་བཏོནམ་འདྲཝ་ཅིག་འབད་བ་ཅིན་དུས་ཚོད་ཀྱིས་ང་བཅས་འཚོལ་མི་འོང་པས་ལགས། ང་བཅས་ར་གིས་ར་བཏོན་དགོ་པས་ལགས། ལགས། ཨ་ནི་སྦེ་ར་ཨིན་པས་ལགས། ལགས། ད་ལོག་སྟེ་ར་ཚར་དྲན་གསོ་ཅིག་ལགས། ནཱ་བུ་གིས་མཁྱེན་སྨོ་ལགས། ད་རིས་ང་བཅས་ཀྱི་ལས་རིམ་འདི་མི་མིང་གཏམ་ཅན་ཚུ་དང་གཅིག་ཁར་ཕྱི་ནང་གསང་གསུམ་གྱི་ལོ་རྒྱུས་ཚུ་སྤྲོ་བ་ཆེ་ཏོག་ཏོ་སྦེ་ནཱ་ལས་མར་ཕུལ་ནི་ཨིན་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་སློབ་དཔོན་ཀུན་ལེགས་ད་ཁྱོད་ར་གི་མཚན་འདི་སྨོ་ལགས། འོ་ཁྱོད་ར་གི་མཚན་འདི་ད་ཀུན་ལེགས་རྡོ་རྗེ་ཟེར་ཞུ་མས། ཨིན་རུང་ར་པདྨ་སྟག་གཟིག་ཟེར་བའི་གི་མིང་ཅིག་གནམ་མེད་ས་མེད་འབྲུག་རྒྱལ་ཁབ་ནང་སྐད་ཅིག་མིང་ཅིག་སྦེ་ཡར་སོ་ཡི་ལགས། འདི་ག་དེ་སྦེ་ཐོབ་ཐོབཔ་ཨིན་ན། འདི་ག་དེ་སྦེ་ཨིན་ན། འདི་གི་རྒྱུ་མཚན་ཅིག་ཡོད་ག་ལགས། ད་རང་རང་སོ་སོ་གི་ཏེ་ཚེ་ཟད་དུས་ལུ་བབ། ས་དང་རྡོ་ཡི་སྦུག་ལས་དཀར་ཟེར། ཏེ་རང་རང་སོ་སོ་གི་ཨ་ནི་ཏེ་མིང་ཐོན་ནི་གི་དུས་ཚོད་ཅིག་འོང་ནི་འདུག་པ་ལགས། ད་ཨ་ནི་གི་ལོ་གྲངས་ཅིག་འོང་ནི་འདུག། ཏེ་ཨ་ནི་ཏེ་ད་ང་ར་གི་མིང་འདི་ནི་ཀུན་ལེགས་རྡོ་རྗེ་ཟེར། ཨའི་གི་ཏེ་སྐྱེ་བའི་གི་མིང་འདི་ཨ་ནི་སྦེ་ཐོབ་ནུག། ཏེ་ཡོངས་གྲགས་ལུ་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ནང་ལུ་མི་འདི་ཚུ་གིས་ཏེ་ག་ར་ང་གིས་གློག་བརྙན་རེ་རྩིས་སྦེ་འབདཝ་ད་ལུ་ཏེ་འདི་ནང་ལུ་པདྨ་སྟག་གཟིག་ཟེར་བའི་གི་ཏེ་མིང་ཅིག་ཏེ་ང་ལུ་ཨ་ནི་སྦེ་ཐོབ་མི་འདི་ཡང་ཏེ་འདི་ཁར་ང་བཅས་ར་གི་གློག་བརྙན་བཀོད་ཁྱབ་མདོ་ཆེན་ཏེ་ཌའི་རེག་ཊར་བཀོད་ཁྱབ་མདོ་ཆེན་ཀརྨ་ཚེ་རིང་གིས་ཏེ་འདི་ཁར་ང་པདྨ་སྟག་གཟིག་གི་སིན་ཅིག་ཏེ་ང་ལུ་ཨ་ནི་སྦེ་ཡོད་པས་ཟེར། ལགས། ཏེ་མ་པ་ཨིན་ནི་འདི་འགྲན་བསྡུར་ག་ར་ཕྱེ་སྟེ་ག་ར་བཙག་འཐུ་རྐྱབ་སྟེ་པ་ལགས། ལགས། ཏེ་དེ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ང་གིས་རྣམ་འགྱུར་ཅིག་སྟོན་ཞིནམ་ད་ལུ་འདི་ནང་ལུ་ཁོང་གིས་དྲི་བ་དྲིས་ལན་ཅིག་འབད་ནི་ཟེར་སླབ་ད་ལུ་ཏེ་ཨ་འདི་ནང་ལུ་དྲི་བ་དྲིས་ལན་འདི་ནང་ལུ་ཏེ་ཁོང་ར་སྦྱིན་བདག་ནོར་གླིང་ཨོ་རྒྱན་རྡོ་རྗེ་ཨིན་མས་རོ། ཏེ་ཁོ་གིས་ཡང་ཏེ་ བལྟ། དེ་ལས་ཁོང་འདི་ནང་ལུ་ཏེ་ལྟ་རྟོག་འབད་མི་ལེ་ཤ་ཅིག་ར་འདུག། ཏེ་ཨ་ནི་གི་སྐབས་སུ་ལུ་འབད་བ་ཅིན་ཏེ་ཨ་ནི་འདི་ནང་ལུ་ང་གིས་ཆུང་ཀུ་ཅིག་ཨ་ནི་སྦེ་ཏེ་ཁོང་གི་དྲི་བ་དྲིས་ལན་ནང་འབད་ཚུགས་ནི་འདི་གིས་ཏེ་ཁོང་གིས་ང་ལུ་འོས་འབབ་འདུག་ཟེར་ཏེ་པདྨ་བཏགས་ཅི་ཟེར་མི་ཨ་ནཱ་ལས་ཡར་འདི་འགྱོ་ཡི་ཟེར་ཞུ་ནི། ཏེ་ད་དྲི་བ་འདི་ད་ཨོ་བརྩོན་འགྲུས་ལུ་ཞུ་དོ་འབད་བ་ཅིན་ད་ནཱ་བདུདམོ་ལྷ་ལྕམ་ཟེར་གནམ་མེད་ས་མེད་སྐད་ཆ་མི་ཅིག་སྦེ་ཟེར་སྨོ་ཤིག་ལགས། ཏེ་འབྲུག་རྒྱལ་ཁབ་ནང་བདུདམོ་ལྷ་ལྕམ་ཟེར་མི་འདི་ག་གིས་མ་ཤེས་མིན་འདུག། ཏེ་མིང་འདི་ཨ་ནེམ་ཅིག་གོ་འབདཝ་ད་ད་ཁྱོད་ར་གི་སེམས་ཁ་ལུ་ཚོར་སྣང་ཚུ་ག་དེ་སྦེ་ར་ཡོད་ལགས། ཁྱོད་ར་ཁ་ཐུག་ལས་དགའ་ཚོར་བཟུམ་ཅིག་འབད་རུང་ནཱ་ལུ་ད་ག་ཅི་ཅིག་ནཱ་ཁ་ཐུག་ལས་ཚོར་སྣང་ཨ་ནེམ་བཟུམ་ཅིག། ལགས་སོ་ལགས། ད་ནཱ་གི་དྲི་བ་གི་ལན་མ་ཞུ་གི་ཧེ་མ་ལགས། ཏེ་ད་ང་ངོ་མ་ར་ད་ང་གི་མིང་འདི་བརྩོན་འགྲུས་བཟངམོ་ཟེར་སླབ་ཨིན་ལགས། ང་ར་མིང་འདི་ད་ངོ་མ་འདི་འབད་བ་ཅིན་བརྩོན་འགྲུས་བཟངམོ་ཟེར་ཏེ་ཞུ་དོ། ཏེ་ད་ཡང་ད་ལྟོ་ནཱ་ལུ་ཡོངས་གྲགས་ལུ་ལགས། ཏེ་བདུདམོ་ལྷ་ལྕམ་ཟེར། ཏེ་རྒྱལ་ཁབ་ནང་ལས་ཕར་ཏེ་ད་ག་ཏེ་ལགས་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་ད་ཕྱི་རྒྱལ་ཁབ་སྨོ་ལགས་ལ་དྭགས་ལུ་དེ་ལས་ག་ཏེ་ལུ་ག་ཏེ་ར་འབད་རུང་ཏེ་སྨོ་ལགས། ཏེ་བདུདམོ་ལྷ་ལྕམ་ཟེར་ཏེ་གནམ་མེད་ས་མེད་དར་ཁྱབ་བྱུང་མི་འདི་ངོ་མ་ར་ཏེ་ང་ར་ནཱ་ང་ར་གི་ཏེ་ད་ལུས་པའི་བཟུམ་ཅིག་འབད་རུང་འདྲ་ལགས། ཏེ་དེ་ལས་ང་ར་གི་ད་རུང་སྨོ་ལགས་ཕོ་རྒནམ་འབད་རུང་འདྲ་སྤུན་ཆ་བཟུམ་ཅིག་འབད་རུང་འདྲ་ལགས། ཏེ་སློབ་དཔོན་པདྨ་བཏགས་གཟིགས་ལགས། སློབ་དཔོན་ཀུན་ལེགས་རྡོ་རྗེ་གི་བཀའ་དྲིན་ལས་ཨིན་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་གོ་སྐབས་གནངམ་ལས་བརྟེན་ཏེ་གིས་སྦེ་ཏེ་ངེ་གི་ལྕོགས་གྲུབ་འདི་མ་ཤེས་ལགས། སློབ་དཔོན་གྱིས་མངོན་ཤེས་ཅིག་མཁྱེན་དོ་ཨིན་ན། ཏེ་ཨ་ནི་སྦེ་ང་ལུ་ཨ་ནི་བཟུམ་ཅིག་བཅའ་མར་གཏོགས་དགོ་པས། ད་ཁྱོད་ཀྱིས་ཨ་ནི་འབད་ར་འབད་ཚུགས། སློབ་དཔོན་ང་དེ་བཟུམ་འབད་མི་ཚུགས། ང་གློག་བརྙན་ཟེར་མི་འདི་ད་ལྟོ་ཚུན་ཚོད་ང་རྩི་ར་མ་རྩི་ཟེར། ཏེ་ང་གིས་འདི་འབད་མི་ཚུགས་ཟེར། ཏེ་ང་གིས་ཨ་ནི་སྦེ་ཞུ་ཡི་ལགས། དེ་སྦེ་མེན་མེན་འདི་ཁྱོད་འབད་ར་འབད་ཚུགས། ཁྱོད་ར་འབད་ཤིག་ཟེར། ཏེ་སློབ་དཔོན་གྱི་བཀའ་གནངམ་ལས་བརྟེན་ཏེ་ང་གིས་ཏེ་ཕྱག་ཞུ་ཡི་ལགས། ཕྱག་ཞུཝ་ད་ལུ་ཏེ་འདི་ང་བཅས་ར་གློག་བརྙན་འདི་ནང་ལུ་ད་ང་བཅས་ར་གི་ནང་ལུ་གློག་བརྙན་ཁང་ནང་ལུ་མ་བསྟནམ་གི་ཧེ་མ་ལས་ར་ཕར་ད་ང་བཅས་ར་གི་རྩི་སུ་གི་ས་གོ་ནང་ལས་ར་ལགས། ཏེ་ང་བཅས་གློག་བརྙན་འདི་ཏེ་མཁའ་འགྲོ་འགྲོ་བ་བཟངམོ་ཟེར་ཏེ་ཨ་ནཱ་ལས་ར་དར་ཁྱབ་བྱུང་ཡི་ལགས། ཨ་ནེམ་ཅིག་འདུག་སྨ་རེ་ཟེར་ཏེ་སློབ་དཔོན་པདྨ་བཏགས་གཟིགས་ཀྱིས་ཨ་ནི་སྦེ་མཛད་དེ་ཟེར། ཏེ་འདི་ནང་ལུ་བདུདམོ་ལྷ་ལྕམ་སྦེ་རྩི་མི་འདི་ཨ་ནི་ཨིན་པས་ཟེར། ཨ་ནི་གིས་ཨ་ནི་སྦེ་འབད་དེ་ཟེར་སླབ་སྟེ་ཡོངས་གྲགས་ཐོན་ཡི་ལགས་ཕར་ལས་ར། ཏེ་ཨ་ནི་སྦེ་ཕར་ལས་ཐོནམ་བཞིན་དུ་ཏེ་ནཱ་ལུ་ཡང་ལོག་ཤུལ་མ་ང་གིས་འདི་ནང་ལས་ཏེ་གྲུབ་འབྲས་ལེགས་ཤོམ་ཐོབ་ཅི་ལགས། ལག་ཁྱེར་རེ་ཏེ་ད་མོ་དྲག་ཤོས་ཀྱི་ལག་ཁྱེར་རེ་ཐོབ་ཅི། དེ་ལས་ད་འཁྲབ་སྦེ་སྟོན་མི་གི་ལག་ཁྱེར་རེ་ཐོབ་ཅི་ལགས། ཨ་ནཱ་ལས་གློག་བརྙན་འདི་ནང་ལས་ང་གིས་ཏེ་ཨ་ནི་ག་ར་ང་བཅས་ར་གི་ནཱ་སློབ་དཔོན་གྱི་བཀའ་དྲིན་ལས་ཨིན། ཏེ་ང་ཨ་ནི་མིང་བདུདམོ་ལྷ་ལྕམ་ཟེར་མི་འདི་ལུ་མི་འདི་ཚུ་གིས་ང་ལུ་འདི་བསྟན་ནི་ལུ་གཡང་ཟ་སྟེ་སྡོདཔ་མས་པ་ལགས། ཏེ་ངེ་གི་སྦོ་ལོགས་རྒྱབ་ཁ་ལས་འབདཝ་ད་ཝའི་བདུདམོ་ལྷ་ལྕམ་ཕར་ལས་འགྱོ་དེས། བདུདམོ་ལྷ་ལྕམ་ཨ་ནཱ་ལས་འགྱོ་དེས་ད་ཟེར། དེ་སྦེ་སླབ་ཨིན། དེ་འབདཝ་ད་ལུ་ང་རའི་གདོང་ཁར་ལྷོདཔ་ད་ལུ་ཏེ་དེ་སྦེ་ག་ར་གིས་ཨ་ནི་སྦེ་ཨ་ནི་སླབ་མི་ནུག་པས་པ་ལགས། ཏེ་སླབ་མ་ནུག་འབད་མི་དགོ་པས། ཏེ་ང་ར་འདི་ལགས་མིང་འདི་ལུ་སྤྲོ་བ་ཡོད་ལགས། ཏེ་ང་ར་འདི་ལུ་གནམ་མེད་ས་མེད་དག་སྣང་དང་ཡིད་ཆེས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ང་ར་གི་ལྕོགས་གྲུབ་སྨོ་ལགས། ཏེ་ཨ་ནི་ང་གི་ལྕོགས་གྲུབ་བརྟེན་ཏེ་མི་མང་གིས་འདི་ལུ་གནམ་མེད་ས་མེད་ཀྱི་དག་སྣང་དང་ཡིད་ཆེས་བསྐྱེད་དེ་གནམ་མེད་ས་མེད་སྤྲོ་བ་བྱུངམ་ལས་བརྟེན་ཏེ་གིས་སྦེ་ངེའི་མིང་བདུདམོ་ལྷ་ལྕམ་ཟེར་བཏགས་མི་འདི་འདི་ཨིན་ལགས། དེ་མེན་པ་ཅིན་ད་རེས་ནངས་པ་གློག་བརྙན་བརྒྱ་བརྒྱ་སྦེ་རྩིས་ཏེ་འབད་རུང་རྩིས་མི་ལེ་ཤ་ཡོད་ལགས། ཏེ་འདི་ནང་ལུ་མིང་ཐོན་ནི་འདི་གནམ་མེད་ས་མེད་ལཱ་ཁག་ཡོད་ལགས། ཏེ་གློག་བརྙན་ཕུད་རྡོག་གཅིག་ནང་ལས་མིང་ཨ་ནི་ཐོན་ཚུགས་མི་འདི་ཏེ་ང་ར་རྩིས་ལས་འབད་བ་ཅིན་ང་ར་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཐད་ཁར་འདི་ང་རའི་ཁ་ཐུག་ལས་འབད་རུང་འདི་གནམ་མེད་ས་མེད་ཨ་ནི་ཡོད་ལགས། ང་རང་ད་ཨ་ནི་ང་ར་གི་དགའ་ཤོས་ཅིག་ཨིན། ཏེ་ད་ཅིག་ཨ་ནི་ལགས་དྲི་བ་ཅིག། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ལས་རིམ་རྣམ་པ་སྣ་ཚོགས་ལེ་ཤ་ཡོདཔ་སྨོ་ཤིག་ལགས། ད་ལས་རིམ་རྣམ་པ་སྣ་ཚོགས་ལེ་ཤ་ཡོདཔ་ད་ལུ་ད་རེས་ཀྱི་ང་བཅས་གོ་རིམ་མཐའ་མའི་གི་ལས་རིམ་འདི་ཨ་ཙི་གཞན་དང་མ་འདྲཝ་སྦེ་ད་ཞལ་ཚོགས་ཤིག་བཏང་ནི་གི་ལས་རིམ་ཅིག་འབདཝ་ད་ལུ་ད་ལྟོ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ལུ་བལྟ། ང་བཅས་ར་གི་ད་ཡར་རྒྱས་གོང་འཕེལ་འགྱོ་བའི་གི་གནས་སྟངས་ལུ་བལྟ་འབདཝ་ད་ང་བཅས་ར་མི་སེར་ཚུ་གིས་ངོས་ལེན་ཅིག་འབད་ཚུགས་ནི་མས་ག་ལས་རིམ་ཨ་ནི་འདི། ད་དེ་མ་པ་ད་གཙོ་བོ་གཙོ་བོ་འདི་ར་སྲིད་པ་ལྷ་གིས་སྲིད་མ་ཕྱི་རང་གིས་སྲིད་ཟེར་མི་འདི་མས་པ། ད་གཙོ་བོ་ར་ང་བཅས་ཀྱི་ལས་རིམ་འདི་ཏེ་ད་ལེགས་ཤོམ་འགྱོ་དང་མ་འགྱོ་ནི་འདི་ང་བཅས་ཀྱིས་ད་ལྟོ་དེ་འཕྲོ་ལས་སླབ་མི་ཚུགས་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ད་ལྟོ་འགོ་བཙུགསཔ་ཅིག་མས་པ་ལགས། ད་ནཱ་ཕར་ལུ་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་ད་གཙོ་བོ་ར་ང་བཅས་རའི་ནཱ་གི་སྦྱིན་བདག་ཟེར་ནི་མེད། དེ་ལས་འདི་ནང་འཁྲབ་རྩེད་པ་ཟེར་ནི་མེད། འདི་ནང་འཕྲུལ་ཆས་ལག་ལེན་འཐབ་མི་ཟེར་ནི་མེད། འདི་ཚུ་ག་ར་སེམས་ཀྱི་ཚོར་སྣང་གི་ཐོག་ལས་སྦེ་ཏེ་དྲན་པ་བསྟེན་ཏེ་སྦེ་ཏེ་སྤུས་ཚད་དང་ལྡན་ཏོག་ཏོ་སྦེ་བཟོ་བ་ཅིན་འདི་ཨ་ནི་ལས་རིམ་འདི་ཏེ་མ་འདྲཝ་དང་མ་གཅིགཔ་ཅིག་སྦེ་ར་འགྱོ་ནི་མས་ཟེར་མནོ་བའི་གི་ཏེ་ང་ར་གིས་འབད་བ་ཅིན་བསམ་འཆར་དེ་སྦེ་མནོཝ་མས་ཟེར་ཞུ་ནི། ལགས། ད་འགོ་བཙུགས་ཅི་ར་གནམ་མེད་ས་མེད་དྲི་བ་དྲིས་སྦེ་སྦེ་ཏེ་ད་ཞལ་གྱིས་སྐམ་སྐམ་འོང་ལགས། གསོལ་ཇ་ཅིག་བཞེས་གེ། དང་ཁྱོད་ར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། སི་ཀམ་ཅིག་ཟ་གེ། ལགས། ཁྱོད་ག་ཅི་ཟ་ནི། ནུ་བཞེས་གེ་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏུབ། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་ཞིམ་མི་འདི་སྨོ་ལགས། ཨ་ནི་རྣམ་བྱིན་ཤིག་ལགས། Eating meat is the same thing as killing an animal, but being vegetarian or not is a matter of individual choice. We can't tell you what to eat, but we can tell you that you can choose a sinless alternative to meat, like Druk Soya Chunks. Containing about 50% more protein than meat and eggs, Druk Soya Chunks are nutritious and tasty. Druk Soya Chunks. The choice is yours. Fine, fine, fine. ཧ་ལོ་ནུ་གཅུང་། ཕའིན་ཟེར་མི་འདི་ག་ཏེ་ཨིན་ན་ཁྱོད་ཀྱིས་མི་ཤེས་ག། ཡ་ཕོ་རྒནམ། ད་རིས་ཁྱོད་ག་ཅི་འབད་སྨོ། མ་འདྲཝ་ཅིག་ར་འབད་དེས། ང་བལྟ་བ་ཅིན་ཁྱོད་ཆོས་དཔ་བཟུམ་ཅིག་འདུག་ཁྱོད། ཝའི། ཨ་ནི་ནུ་གཅུང་འདི་ངེའི་ནུ་གཅུང་མགོནམ་རྡོ་རྗེ་འདྲ་ཡ་ས། ཁ་སླབ་ཐངས་དང་འབད་བཞག་བྱ་བཞག་དང་ག་ར་ཅོག་ར་འཐདཔ་འབད་ཡ། ཁྱོད་ཀྱི་ནུ་གཅུང་མགོནམ་རྡོ་རྗེ་ཨིན་ཟེར། ང་ནཱ་ཁྱོད་སྒུག་སྡོད་པས་ཟེར། འོངམ་ཉེས་པས་མ་ཚུགས་པར་ཨ་ནཱ་ཉོབ་ཚོད་དུམ་གྲ་རྐྱབ་དཔ་མས། ཝའི་ཁྱོད་ཐད་རི་བ་རི་ངེའི་ནུ་གཅུང་མགོནམ་རྡོ་རྗེ་ཨིན་ཟེར་ཡ། ཨ་ནཱ་ཝའི། ཝའི་ཨིན་མས་ཏེ། ཏེ་ཕའིན་ཟེར་མི་འདི་ཚོང་ཁང་ཅིག་ཨིན་ན། ང་ཏེ་འཚོལ་ནི་ཅིག་འདྲས་མནོ། ག་ཏེ་ཁྱོད་ཐོན་སོ་ཏེ། ཕའིན་ཟེརཝ་མེན་མས། ད་ཕའིན་ཟེརཝ་མས། ཨ་ནི་ད་ཕའིན་ཟེར་མི་ཚོང་ཁང་ནང་ལས་ཅ་ལ་འདི་ཚུ་སྤུས་ཚད་འདུག་ས་གི་གོང་ཚད་ག་ནི་ཁེ་ཁྱོད་ར་ཚར་བལྟ་ན། བལྟ་གེ་ཏེ། ཤོག་ཤོག། ཨེསི་པི་ཨེན་ཊར་པ་རའིཛ་གི་འོག་ལུ་ཡོད་པའི་གི་ད་ཕའིན་དང་ཕོ་ཀཱསི་གི་ཚོང་ཁང་ནང་ལས་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་གནམ་བྱཱར་དང་དགུན་གྱོན་ནི་གི་གྱོན་ཆས་ཀྱི་རིགས་འདི་ཚུ་སྤུས་ཚད་ལེགས་ཤོམ་ཡོད་པའི་གི་ཁར་ལུ་གོང་ཚད་ཁེ་ཏོག་ཏོ་སྦེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་འདི་ཚུ་གིས་ཨེསི་པི་ཨེན་ཊར་པ་རའིཛ་དང་གཅིག་ཁར་ལུ་འབྲེལ་བ་མཛད་གནང་ཟེར་ཞུ་ནི་ལགས། ཝའི་ཨཔ་ཁོ་རེ། ཝའི་ཝའི་ངེའི་ཅ་ལ། ཨམ་ཁྱོད་གདོང་ང་མ་ལོག་འབད་བཞག་ང་མ་ལོག་སྦེ་ག་ཏེ་ལུ་ཐོན་མི་ཚུ། ང་ནཱ་ལཱ་ག་ཅི་འབད་ན་ཙང་ཙ་ཡིབ་ལྟ་སྡོདཔ་དྲན་མེན་ན་ཁྱོད། ངེའི་ཅ་ལ་འདི་ཁྱོད་མཐོང་ཅི་གོ། ག་ཅི་འབདཝ་ཟེར་ཁྱོད་ནཱ། ང་ནཱ་ག་ཅི་འབདཝ་ཟེར་མེན་པར་ཁྱོད་ནཱ་ག་ཅི་འབདཝ། ན་ཧིང་ལོ་བཅུ་བདུན་ཁྱིམ་ཚང་གི་ཁྱིམ་ནང་ར་འཛུལ་སྡོད་ཡི་ས། དུས་ཅི་འབད་སྒང་ལས་ཁྲོམ་བཤལ་ར་རྐྱབ། ཨ་ནི་ཁྱིམ་རྐྱབ་འཕྲོ་འདི་ནང་ལུ་ག་ཅི་ར་འབད་ཡི་ཟེར། ག་ཅི་ར་ཅ་ཁ་རྐྱབ། ཁ་བཙུམ་སྡོད། ད་ལྟོ་ར་ང་ཁྱོད་ནཱ་རུམ་རྐྱབ་བྱང་། ཝའི། དེ་བ་འདི་ངེའི་ནཱ་ཅ་ལ་མ་འདྲཝ་ཅིག་ཚར་ཅིག་བལྟ་ནི་ན། ཨེ་ནེམ། ཁྱོད་ཅ་ལ་གོ་མ་ཆོད་མི་འདི་ཡ། ན་ཧིང་ཅ་ཅ་སྦེ་ཁྱིམ་མེད་ད་ཤི་ད་ནཱ་གྱང་གུ་ལས་མར་ཆུ་འཛག་སྟེ་ད་ལྟོ་ར་ཁྱིམ་མེད་རམ་འགྱོ་ནི་མས། གནམ་དགུན་འདི་གྱང་ད་ར་འདྲེན་མི་ཚུགས་པས་ས། གནམ་བྱཱར་འདི་ཚེབ་ཚེ་ད་ར་འདྲེན་མི་ཚུགས་པས། གོ་མ་ཆོད་པའི་ཅ་ལ་ནེམ་མི་དགོ་ང་བཅས། ད་མི་འདྲ་ཟེར་ཚར་ཅིག་བལྟ་ནི་ན། ཨཔ་ཇོ་རུ་སི་སི་སྦེ་ནེམ། བདེན་འཛིན་མ་རེ་བ་ཅིན་ཁྱོད་ར་གིས་ཚར་ཅིག་བལྟ་ད་ཏེ། ཨིན་ན་ཨིན་ན་འགྱོ་ཤིག་དེ་ཚར་ཅིག་བལྟ་གེ་ནོ། ཨ་ནཱ་ལྟ་ཤིག་ངེའི་ཅ་ལ་འདི་ཚུ། ཝའི། བྷུ་ཊཱན་བིལ་ཌིང་སོ་ལུ་ཤཱན་གྱི་ཚོང་འབྲེལ་འཐབ་མི་གི་ཨེ་སི་འདི་ཚུ་མས་ཏེ། ཨ་ནི་ཟེར་ཏེ། ཨ་ནི་རྒྱ་གར་རྒྱལ་ཁབ་ནང་ལས་ནང་འདྲེན་འབད་མི་པེ་ན་སོ་ནིག་ཨེ་སི་ཟེར། དེ་རོགས་ཨེ་སི་པེ་ན་སོ་ནིག་ཟེར་མི་འདི་ཁྱིམ་ནང་ལུ་ལག་ལེན་འཐབ་ནི་དང་ དེ་ནི་རོགས་ཕྱི་ཁ་ལས་ལག་ལེན་འཐབ་ནི་གི་དོན་ལུ་སྦེ་ཨིན་པས། ཏེ་ཨ་ནི་ཌའི་ཀིན་ཟེར་མི་འདི་རོགས་ཕྱིའི་རྒྱལ་ཁབ་ཇ་པཱན་ཟེར་མི་འདི་ནང་ལས་ནང་འདྲེན་འབད་འབདཝ་གི་ཁྱིམ་ནང་བཙུགས་ནི་གི་ཨེ་སི་དང་ཕྱི་ཁར་བཙུགས་ནི་གི་ཨེ་སི་མས་ཏེ་སྨོ། ད་རུང་རོགས་ཨ་ནི་འདི་ཇ་པཱན་གྱི་ཨང་དང་པ་ཨིན་ལོ་མས་རོགས། ཝའི་ཝའི་དེ་འབདཝ་ད་ང་བཅས་གཉིས་འདིའི་སྐོར་ལས་ག་ནི་མི་ཤེས། ཁྱིམ་ནང་ག་དེ་སྦེ་བཙུགས་ནི་སྦེ། པ་ཨ་དབང་གྲགས་ཀྱི་ཅ་ལ་འདི་འདི་ཀྲིག་ཀྲི་ཨིན་ཟེར། རོགས་བཙུགས་ཡང་ཁོང་ར་གིས་བཙུགས་དང་བཟོ་ནི་ག་ར་རོགས་ཁོང་ར་གི་ནང་ཡོད་ལོ། འདི་གིས་མི་དོ་ཨ་ནཱ་ལྟ་ཤིག། ད་ལྟོ་ཚུན་ཚོད་ཨམ་ཆོས་ཀྱིས་ང་བཅས་ཀྱི་ཁྱིམ་གྱི་གྱང་གུ་ལས་ཕར་ཆུ་འཛག་པའི་གི་ལོ་རྒྱུས་ར་སླབ་སྡོདཔ་མས། ད་ཨ་ནི་འདི་ལག་ལེན་འཐབ་ད་པ་ཅིན་ང་བཅས་ར་ཁྱིམ་གྱི་གྱང་གུ་ལས་ཕར་ཆུ་ཡང་མི་འཛག། དེ་བཟུམ་སྦེ་ས་ཁ་ལས་ཕར་ཆུ་འཛག་པའི་གི་ཚ་གྱང་ཡང་མེད་པར་ག་ར་ཧིང་སངས་ས་སྦེ་ཆུ་ཅིག་ཡང་མེད་པར་བཟོ་འོང་། འདི་གིས་མི་དོ་ཨ་ནཱ་ཅ་ལ་ལེ་ཤ་ཡོད། ད་ནི་ཏེ་ཨཔ་དབང་གྲགས་ཀྱི་ཅ་ལ་གི་ཞབས་ཏོག་ལས་ཁྱོད་གནམ་དགུན་ལུ་འབདན་ཚ་ཏོག་ཏོ་སྦེ་དང་གནམ་བྱཱར་ལུ་འབདན་བསིལ་ཏོང་ཏོ་སྦེ་དེ་ནི་ར་ཨིན་ཏེ་སྨ་རེ། ད་ད། ང་ཁྱོད་ཅ་ལ་ཟེར་ར་ཏེ། པ་པ་པ་ད་ཤི་ད་ནངས་པ་མི་གནས་སྐབས་ཚ་མེད་ས་དང་འཇིགས་སྐུལ་ཚ་མེད་ས་ག་དེ་སྦེ་ཐོནམ་སྨོ། ངེའི་ཁྱིམ་ནང་ལུ་ཨེ་སི་ཡོདཔ་ཤེས་ཞིནམ་ལས་ར་སྐུ་བཟང་པོ་ཨཔ་དབང་གྲགས་ཟེར། ད་རུང་ངེའི་ཁྱིམ་ས་འདི་ཚུ་ངེའི་ཁྱིམ་ནང་ལུ་གནསཔ་ཉག་གེ་ཟེར་མཐོང་ཡི་ཏེ། ཨཔ་དབང་གྲགས་ཟེར་བའི་གི་མིང་ཅིག་ཨིན་སྨོ། ལོག་སྟེ་གི་སྦེ་ར་གསུང་གྲོས་ཅིག་བཞེས་པར་བྱོན་ཤོག། ད་ང་བཅས་ར་གི་ལས་རིམ་འདི་གི་ཚོང་འབྲེལ་པ་དང་ལས་རིམ་གྱི་རྒྱབ་སྐྱོར་པ་ཚུ་ཚར་གཅིག་ལོག་ཞུ་དོ་ཅིག་འབད་བ་ཅིན་ང་བཅས་ཀྱི་ལས་རིམ་གྱི་རྒྱབ་སྐྱོར་ངོ་མ་མཛད་མི་འདི་སེང་གེ་ཚོང་ལས་སྡེ་ཚན་དང་དེ་ལས་གཞན་ཡང་བྷུ་ཊཱན་བིལ་ཌིང་སོ་ལུ་ཤཱནསི། ཨེསི་པི་ཚོང་ལས་སྡེ་ཚན། འབྲུག་གློག་མེ་ལས་འཛིན། ཨེ་ཇུ་ཀེ་ཤ་ནཱལ་པྲོ། Digital Arts and Printing Solutions དང་དེ་ལས་ང་བཅས་ཀྱི་ད་རིས་ནཱ་ལུ་ལས་རིམ་དེ་ཅིག་ཕུལ་ཚུགས་མི་གི་དེ་དང་འཁྲབ་སྟོན་གྱི་རྒྱབ་སྐྱོར་གནང་མི་འདི་སེ་ཁོར་གྱི་ཟ་ཁང་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ལས་བརྟེན་ཏེ་གི་སྦེ་ད་ད་རིས་ནཱ་མགྱོནམ་བྱོན་མི་འདི་ལུ་ང་བཅས་ཀྱི་ལས་རིམ་འདི་དྲི་བ་དང་དྲི་སྐུལ་གྱི་ལས་རིམ་རྐྱངམ་ཅིག་མེན་ལགས། ད་ད་ལྟོ་གི་ལས་རིམ་འདི་ང་བཅས་ཀྱིས་རྩེདམོ་ཅིག་རྩེ་ནི་ཨིན་ལགས། བདེན་དང་མི་བདེན་ཟེར་མི་གི་རྩེདམོ་ཅིག་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་རྩེདམོ་འདི་བདེན་དང་མི་བདེན་ལགས། ལགས་སོ་ལགས། དེ་འབད་བ་ཅིན་ད་དང་པ་ར་རྩེདམོ་འདི་ང་བཅས་ག་དང་གཅིག་ཁར་རྩེ་ནི་སྨོ་ཟེར་བ་ཅིན་ཨོ་པདྨ་དར་ཟེར་ཁྱོད་དང་གཅིག་ཁར་ལགས། ད་ནཱ་གི་དྲི་བ་འདི་ལགས། མི་ཚུ་གིས་སླབ་དོ་བཟུམ་འབད་བ་ཅིན་ནཱ་གི་གློག་བརྙན་འདི་ག་ཅི་བཟུམ་རྩེ་རུང་རྩེ། དེ་འབདཝ་ད་མོ་འཁྲབ་རྩེདཔ་འདི་ཏེ་ལོ་ན་ཚོད་ལས་དཔྱད་པ་ཅིན་ལོ་30ལས་མར་དཔྱད་འབད་མི་རྐྱངམ་ཅིག་གདམ་ཁ་རྐྱབ་པས་ཟེར་མས། འདི་བདེན་ག་མི་བདེན་ག་ལགས། ལགས། གསུངས་ཤིག་ལགས། ཡ་དང་པ་ར་ཨ་ནི་དྲི་བ་འདི་མ་ཞུ་བའི་ཧེ་མ་ང་ར་བརྗེད་པར་ཕངས་མི་གི་ཁག་ཆེ་ཏོག་ཏོ་གི་སྲུང་སྐྱོབ་ཅིག་ཡོད་པས། ད་ཨ་ནི་བཏབ་སྟེ་བརྗེད་སོ་ནུག། ད་ཨ་ནི་ང་སེམས་ཁར་དྲན་པ་བཏོན་ཏེ་ར་ད་ལྟོ་ནི་བཏབ་ནི་མེད་ལགས། ལགས། ཡ་ཏེ་ད་མ་པ་དེ་ནི་འདི་འདི་ཏེ་ད་བདེན་དང་མི་བདེན་གྱི་དབྱེ་བ་འདི་འདི་ཏེ་ད་ང་ར་གིས་སྦེ་གཅིག་ཏེ་སྦེ་ཞུ་དགོ་པས། ཏེ་གཅིག་ལས་འབད་བ་ཅིན་འདི་ཏེ་ད་ང་བཅས་འཁྲབ་རྩེདཔ་ཟེར་སླབ་པའི་སྒང་ལས་འདི་ནང་མི་རྒན་ཤོས་ཡང་དགོ། གཞོན་ཤོས་ཡང་དགོ། འདི་ནང་ལུ་འདྲཝ་མ་འདྲཝ་ཏེ་ད་བླ་མ་ཡང་དགོ། སློབ་མ་ཡང་དགོ། ཏེ་ད་ང་བཅས་ཀྱི་འདི་ནང་ལུ་ལོ་གི་རྒན་གཞོན་ཏེ་དེ་སྦེ་ཕྱེ་ནི་མེད་ཟེར་ཞུ་དོ། ཏེ་ཨིན་དེ་ར་འབད་ཟེར་ཅི་རུང་ད་ད་རེས་ནངས་པ་གི་ལྕོགས་གྲུབ་དང་འཁྲིལཝ་ད་ལུ་ཏེ་རོགས་ན་གཞོན་འདི་ཚུ་ལུ་ཟེར་ཏེ་གོ་སྐབས་འདི་མང་ཆེ་ཤོས་ཅིག་ཏེ་བརྒྱ་ཆ་ལས་འབད་བ་ཅིན་ཏེ་70 60འདི་ཏེ་60 70འདི་ཏེ་ན་གཞོན་ཚུ་ལུ་ར་གོ་སྐབས་ཕུལ་མི་འདི་ཨིན་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ང་བཅས་ན་གཞོན་འདི་ཚུ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ལྟོ་ང་ར་གིས་ད་ནཱ་སྲུང་སྐྱོབ་བཏགས་དགོ་མི་འདི་ཨ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་གི་ཞལ་ལས་གསུངས་མི་འདི་དེ་སྦེ་ཨིན་ལགས། གཙོ་བོ་ར་ང་བཅས་ཀྱི་ན་གཞོན་འདི་ཚུ་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཏེ་ཁོང་གི་སྲོག་ཤིང་བཟུམ་ཅིག་སྒྲིང་སྒྲིང་སྦེ་བཟུང་མི་ཅིག་མ་འོངས་པ་ནང་གི་ཏེ་ཁོང་ལུ་གོ་སྐབས་བྱིན་དགོ་མི་འདི་གནད་དོན་འདི་ལས་བརྟེན་ཏེ་སྦེ་ཏེ་ན་གཞོན་ཚུ་བཙུགས་དགོ་མི་འདི་དོན་དག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་དྲི་བ་གཉིས་པ་འདི་ལགས། མི་ཚུ་གིས་སླབ་དོ་བཟུམ་ཅིག་འབད་བ་ཅིན་ལགས། ནཱ་གློག་བརྙན་རྩེ་བའི་སྐབས་སུ་ལུ་སྐུ་ཞབས་རྡོ་ཆེན་ག་གིས་ཡང་ནཱ་ལུ་བཏུབ་མི་ཚུགས་ཟེར་ཨིན་པས། དེ་འབདཝ་ད་ལུ་སྐུ་ཞབས་རྡོ་ཆེན་དབང་ཕྱུག་རྡོར་སློབ་ཀྱིས་ནཱ་རྩེ་སྦེ་ར་བཏུབ་ཚུགས་ཟེར་ཨིན་པས། འདི་བདེན་ག་མི་བདེན་ལགས། ལགས་བདེན་པས་སྨོ་ལགས། ད་མ་པ་ཨ་ནི་འདི་ཏེ་ད་བཏུབ་དང་མ་བཏུབ་ནི་འདི་ཏེ་ད་གཙོ་བོ་ར་ང་བཅས་ར་གི་ཕ་གི་གི་བཀོད་ཁྱབ་ད་འབད་མི་གིས་ཁ་བཀོད་བཏང་མི་མེན་པ་ལགས། ལཱ་འབད་རུང་ལཱ་རྒྱབ་འདི་མེན་པ། ཏེ་ལཱ་རྒྱབ་འདི་ཏེ་དབང་ཕྱུག་རྡོར་སློབ་ཀྱིས་འབད་བ་ཅིན་ཏེ་ཁོ་དང་ང་གནམ་མེད་ས་མེད་རྒྱུད་གྲྭ་གི་ཐོག་ལས་སྦེ་ཏེ་ང་བཅས་ར་གཉིས་གཅིག་གིས་གཅིག་རྒྱུས་ཡོད་འབད་ནི་འདི་གིས་ཏེ་ང་གིས་ག་ཅི་མནོ་མི་འདི་ཏེ་ཁོ་གིས་ཀྲིག་ཀྲི་སྦེ་ཁོ་ཤེས་པ་ལགས། ཏེ་ཁོ་གིས་ང་ཨ་ནི་སྦེ་འབད་བ་ཅིན་དྲག་པས་ཟེར་བ་ཅིན་ཁོ་ལུ་བསྟུན་གྲོས་ཐེབས་པས་ལགས། ཨ་ནི་འབད་ནི་འདི་གིས་ཏེ་ཁོ་ལུ་བསྟུན་གྲོས་ཐེབས་མི་འདི་ང་བཅས་ར་གི་འདི་ནང་ལུ་བསྟུན་གྲོས་འདི་སྦུག་ན་བཙུགསཔ་ད་ལུ་མི་མང་ལུ་སྟོན་ནི་གི་ ཏེ་ང་བཅས་ཀྱི་ལས་འགུལ་ཅིག་ཨིནམ་ལས་བརྟེན་ཏེ་སྦེ་གློག་བརྙན་ཟེར་མི་འདི་མི་མང་ལུ་སྟོན་དགོ་པས་སྨོ་ལགས། ཏེ་མི་ག་ར་གི་སྦུག་ནང་ལུ་སྟོནམ་ད་ལུ་ང་བཅས་ཀྱིས་བསྟུན་གྲོས་ཀྱི་ཐོག་ལས་ཁོ་བསྟུན་གྲོས་འཐེན་ནི་འདི་གིས་ཏེ་ང་གིས་ཨ་ཙི་ཅིག་ཁོ་ལུ་ཆ་བཞག་མི་འདི་སྦེ་ཨིན། མ་པ་ཨིན་ནི་འདི་ག་ར་ལུ་ཆ་བཞག་འོང་ལགས། ཏེ་ཨིན་རུང་ཁོ་དང་གཅིག་ཁར་འབདཝ་ད་ཨ་ཙི་ཅིག་ཏེ་ང་བཅས་ཆ་རོགས་འབད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན། དེ་འབད་བ་ཅིན་ད་ནཱ་པར་རིས་བཀོད་མི་འདི་ཚུ་ཁ་ཐུག་ལས་ཨ་ནི་པར་ཅིག་སྟོན་དགོ་པས་ལགས་ནཱ་ལུ། ལགས་སོ། ཏེ་ད་ཨུ་ཁྱོད་ར་སྨོ་ལགས་ག་ཏེ་ར་རྒྱུན་དུ་ར་འབད་ཟེར་རུང་ར་ཨ་ནི་ཨུ་གི་ཨ་ནཱ་ཟུར་ཁ་ལས་ཨ་ནི་ཤར་ནི་འདུག་པ་ལགས་སྨོ་ལགས། ཏེ་ཨ་ནི་ནང་ལུ་མང་མང་ཉུང་ཉུང་ཅིག་ཏེ་དངུལ་50000འདི་འབབ་འབབ་ས་ར་སྡོད་པས་ཟེར་མས། ཨ་རྟག་ར་འདི་བདེན་ག་མི་བདེན་ག། ལགས། ཏེ་ད་ལྟོ་ཅིག་འབག་ནི་ཡོད་མེན་ན་ལགས་ཨ་ནི་འདི། ད་འདི་གི་སྐོར་ལས་ཏེ་ཞུ་རིགས་ཅིག་འབད་བ་ཅིན་ཏེ་མ་པ་ཨ་ནི་གསེར་གྱི་གའུ་ཟེརཝ་ད་ལུ་ཏེ་དང་པོ་འབད་བ་ཅིན་ང་བཅས་ར་གི་བླམ་དང་དཔོན་འདི་ཚུ་གིས་ཏེ་རོགས་འདི་ནང་ལུ་སྲུང་འཁོརཔ་བྱིན་རླབས་དམ་རྫས་དེ་ལས་ང་བཅས་ར་གི་མཚོན་ཆ་ཚུ་ལུ་མི་བཏང་ནི་གི་དོན་དག་ལས་མཚོན་ཐུབ་འདི་ཚུ་འབག་སྲིད་མས་པ་ལགས། ཏེ་དེ་ལས་ཨ་ནི་འབག་དགོ་མི་གནད་དོན་འདི་ག་ཅི་སྨོ་ཟེར་རིགས་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ད་རྒྱལ་སྤྱི་གིས་འཛིན་པའི་གི་རྒྱལ་ཁབ་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་རྒྱལ་རབས་དང་ལྡན་པའི་གི་གསུང་བཟོ་མི་ཅིག་ཨིན་ཟེར་བའི་གི་ངོ་རྟགས་ཅིག་ཨིན་ལགས་གཙོ་བོ་ར། ཏེ་དེ་ཡང་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ང་བཅས་ར་གི་མངའ་འོག་ལུ་ཏེ་ཨ་ནེམ་ཅིག་ང་བཅས་ར་གི་སྐལ་བ་བཟངམ་ལས་བརྟེན་ཏེ་སྦེ་འདི་གི་ལྟ་བུ་ར་འགན་ཁུར་འདི་ང་བཅས་མི་ག་ར་གིས་འགན་ཁུར་འདི་ཨ་ནི་བེག་བཟུམ་སྦེ་སྒལ་ཏོ་གུ་ལྟ་བུ་ར་འགྱོ་ལགས་མས་པ་ད་སྨོ་ལགས། ཨ་ནི་བཟུམ་སྦེ་སྒལ་ཏོ་གུ་འབག་སྟེ་སྦེ་ཏེ་རྩ་བ་གསུམ་ལུ་ཕྱག་ཕྱི་ཞུ་དགོ་ཟེར་བའི་གི་ངོ་རྟགས་སའིན་ཅིག་ཨིན་ལགས། དེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་སིལ་ཨིན་ཟེར་ཞུ་ནི་ལགས། ང་བཅས་ར་གི་རྡོ་རྗེ་རྒྱ་གྲམ། ད་ཨ་ནི་འབད་ནི་འདི་འགྱུར་བ་མེད། ང་འབྲུག་རྒྱལ་ཁབ་འདི་ནང་ལུ་ཕྱག་ཕྱི་ཞུ་ནི་ལུ་འགྱུར་བ་མེད་པར་རྡོ་རྗེ་ལྟ་བུའི་སྐུ་བཟུམ་སྦེ་ར་རྡོ་རྗེ་རྒྱ་གྲམ་བཟུམ་སྦེ་ར་ང་གིས་ངེ་གི་སྲོག་འདི་རང་སྲོག་བློས་བཏང་སྟེ་ཨིནམ་ཡོད་རུང་འབྲུག་རྒྱལ་ཁབ་ལུ་དམ་ཚིག་འགྱུར་བ་མེད། ཉིན་ནུབ་ཉི་ལྟར་བཞིན་དུ་ང་ཁོ་འབྲུག་རྒྱལ་ཁབ་ཀྱི་ཏེ་ང་བཅས་ར་གི་རྒྱལ་ཁབ་འདི་སེམས་ཁར་དྲན་ཏེ་ར་འབག་སྟེ་སྡོད་འོང་། ང་ཤི་རུང་ཡང་དེ་སྦེ་ར་ཤི་སྟེ་སྡོད་འོང་། འབག་རུང་སེམས་ཁར་ཨ་ནི་སྦེ་བརྗེད་པར་ཕངས་སྦེ་ར་སྡོད་ནི་ཨིན་ཟེར་བའི་ངོ་རྟགས་ཅིག་ཨིན་ཟེར་ཞུ་ནི་ལགས། གཙོ་བོ་ར་ལག་འཇུ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པའི་བུ་བརྒྱུད་ཅིག་ཨིན་ཟེར་བའི་གི་ངོ་རྟགས་ཅིག་ཨིན་ཟེར་ཞུ་ནི་ཨིན་ལགས། ལགས། ཨ་ནི་འབད་བ་ཅིན་ད་ཅི་ནཱ་བྱོནམ་ད་ཨ་ནི་འབག་སྟེ་ར་འདུག་སྨོ་ལགས། ཏེ་ད་རེས་50000འབག་སྟེ་ཡོད་ག་ལགས། ད་མ་པ་ཨིན་ནི་འདི་50000ཟེརཝ་ད་ལུ་མ་པ་ཁྲལ་ཐག་སྐབས་འདི་ཏེ་ཕྲང་སྟེ་ར་ཞུ་དགོ། 50000ལས་བརྒལ་ཏེ་འབག་དགོཔ་ཐོནམ་མས་ལགས། འབུམ་གཉིས་གསུམ་ཡང་འབག་དགོཔ་ཐོནམ་མས། འདི་འབག་དགོ་མི་ག་ཅི་སྨོ་ཟེར་བ་ཅིན་ཁྲལ་ཐག་སྐབས་ང་བཅས་ཀྱིས་ཨ་ནི་སྦེ་ཨེམ་བབ་རྐྱབ་སྟེ་འགྱོ་མ་བཏུབ་པའི་གི་ས་གོ་ཡིག་ཚང་ནང་ལས་ཕར་ལུ་ཁྲལ་རེ་བཏབ་དགོ། དེ་ལས་ཏེ་རོགས་ཀྱི་པེ་མེནཊ་ཏོ་ལོབ་རེ་རྐྱབ་དགོ། དངུལ་ཕོགས་རེ་རྐྱབ་དགོ་པས། འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་དེ་འཕྲོ་ལས་རོགས་ཏེ་ཏི་རུ་འདི་ཕར་མ་བྱིན་པ་ཅིན་མི་གིས་ལཱ་ཁག་སེལ་མི་བཏུབ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཏི་རུ་འདི་ཕར་སྤྲོད་ཚར་ཞིནམ་ལས་ཏེ་ཨ་ནི་འབད་ནི་འདི་གིས་ཏེ་གནས་སྟངས་དང་འཁྲིལ་འབགཔ་ཨིན་ཟེར་ཞུ་ནི། ཏེ་དེ་ལྟ་བུ་ན་བུ་འབག་ནི་ཡོད་ག་ཟེར་བ་ཅིན་ཁྲལ་ཐག་སྐབས་འདི་འབག་ནི་ཡོད། ཁྲལ་ཐག་སྐབས་འདི་འབག་ནི་མེད། དེའི་གནས་སྟངས་འདི་ག་ཅི་སྨོ་ཟེར་བ་ཅིན་ད་ད་རེས་ནངས་པ་འདི་ཏེ་ད་རྒྱལ་ཁབ་ནང་ལུ་ཏེ་སྦེ་ཨེམ་བབ་ནང་འགྱོ་བཏུབ་པས་ལགས། མང་ཆེ་ཤོས་ཅིག་ར་ཏེ་ལ་ལུ་ཅིག་ནང་འབདཝ་ད་ཨེམ་བབ་ནང་འགྱོ་མི་བཏུབ་པས། ད་ཨ་ནི་འབདཝ་ད་འབག་དགོ་པའི་ཐོན་ནི་འདུག་ཟེར་ཞུ་ནི་ཨིན་ལགས། ལགས། ད་དྲི་བ་ཅིག་ད་རུང་ལགས། ཚར་གཅིག་འབདཝ་ད་ལུ་ནཱ་འཛོམས་གླིང་ཐང་ལུ་ལགས། ཏེ་སྟབས་མ་བདེཝ་ཅིག་ཐོན་ནི་གི་སྦེ་ཏེ་མི་གཅིག་དང་གཅིག་ཁར་འཐབ་འཛིང་འབད་ནི་སྦེ། ཏེ་མི་འདི་འབད་ས་ཕར་རྒྱུག་འགྱོ་བའི་སྐབས་སུ་ལུ་ག་རི་ནང་ལས་ཐོན་འགྱོ་ཡི་ཟེར་ག་རི་དེ་འགྱོ་འགྱོ་བའི་བར་ན་ར་ཨོ་ཡ་ཐོན་འགྱོ་འགྱོཝ་མས་པ་ཏེ་སྨོ་ཤིག་ལགས། ཕྲང་ཕྲང་ས་ཚོགས་ཚོགས་མ་ཏེ་ཕར་མི་འདི་གི་རྐངམ་འགས་སི་ལུ་ཨིན་ན་ལགས། འདི་བདེན་ག་མི་བདེན་ག་ལགས། མི་བདེན་ཨིན་ན་ལགས། ད་ཨ་ནི་མི་བདེན་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མེད་པ་ལས་བརྟེན་ཏེ་སྦེ་ལགས། སེམས་ཁར་ཡང་དྲན་མི་ཚུགས་པས་ལགས། ལགས། ད་དྲི་བ་མཇུག་ལགས། ནཱ་གི་བདེན་དང་མི་བདེན་གྱི་དྲི་བ་མཇུག་འདི། ཏེ་ནཱ་གི་ཕྱག་ལཱ་འདི་ག་ཅི་མཛད་དེ་ར་འབད་རུང་བློ་སླབ་ཐངས་ཅིག་འབད་དེ་ར་འབད་ཟེར་རུང་ར་ག་ཅི་ཐད་ལས་ར་འབད་རུང་ར་གཞན་དང་མ་འདྲཝ་ཅིག་སྦེ་ཡོདཔ་ཏེ་སྨོ་ཤིག་ལགས། ད་ང་བཅས་ར་འབདན་ད་ཟེར་ཟེར་ག་ལས་ཕྱག་ལཱ་ཅིག་མཛད་དགོ་དེ་ར་འབད་ཟེར་རུང་བློ་སླབ་ཐངས་དགོ་དེ་ར་འབད་ཟེར་རུང་ཏེ་ད་ལས་རིམ་ཅིག་སྟོན་དགོ་དེ་འབད་ཟེར་རུང་མ་འདྲཝ་ཅིག་ཡོདཔ་ཏེ་སྨོ་ལགས། འདི་ཏེ་འདི་བདེན་པ་ཅིན་འདི་ག་ཅི་སྦེ་ཨིན་ན། ལགས། ད་ང་བཅས་ཀྱི་མ་འདྲཝ་ཅིག་ཟེར་མི་འདི་ཨིན་ན་ལགས། ཨིན་ལགས། ད་མ་པ་ཨིན་ནི་འདི་ད་ལཱ་ག་ཅི་ར་འབདཝ་མ་འབད་རུང་ར་མ་འདྲཝ་དང་མ་གཅིགཔ་ཅིག་སེམས་ཁ་ལུ་འབབ་ཏོག་ཏོ་ཅིག་སྤྱན་ཁ་ལུ་མཛེས་ཏོག་ཏོ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་གཟིགས་ཕུད་རྐྱབ་དགོ་པས་ལགས། ད་ཨ་ནི་གི་མཐའ་དོན་ལུ་སྦེ་ཏེ་ང་གིས་རྩ་འགེངས་དོ་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་རྩེདམོ་འདི་ང་བཅས་འུ་ཚུ་ཚུ་ར་ཅིག་ཁར་རྩེ་ནི་ཨིན་ལགས། ད་དེ་འབདཝ་ལས་ནཱ་གི་དྲི་བ་འགོ་དང་པ་འདི་གློག་བརྙན་ག་ཅི་ནང་ཨིན་རུང་འུ་ཚུ་ཚུ་ཁྱོད་ར་གནམ་མེད་ས་མེད་ཁྲོ་གི་སྒོ་ལས་སྨོ་འདྲོག་སི་སྦེ་རྩེདཔ་མས་པ། དེ་འབདཝ་ད་ལུ་ངོ་མ་སྦེ་ཕྱད་འབདཝ་ད་ལུ་མི་གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་ཡོད་པའི་གི་ལོ་རྒྱུས་ཨིན་པས། འདི་བདེན་ག་མི་བདེན་ག། ལགས། བདེན་པ་ཅིན། ལགས་སོ་ལགས། ཏེ་ནཱ་གི་དྲི་བ་འདི་ལགས། ལན་ཞུ་འདྲཝ་ཅིག་འབད་བ་ཅིན་ཨིན་པས་ལགས། ད་ང་རྩེ་ནི་གི་གློག་བརྙན་ནང་འབདཝ་ད་འདི་ད་མ་ཤེས་ལགས། ད་ང་གིས་མི་འདི་ཚུ་གིས་བལྟཝ་ད་ལུ་ཨ་ཙི་ཙི་ད་ཨ་ནི་སྦེ་གློག་བརྙན་ནང་ལུ་ད་འགོ་དང་པ་ར་ང་ཨ་ནི་འགྲོ་བ་ཟམ་ནང་རྩེདཔ་སྨོ་ལགས། ད་ ཏེ་ཨ་ནི་སྦེ་རྩིས་འབད་ཞིནམ་ལས་ཏེ་ཨ་ནཱ་ལས་འཕྲོ་མཐུད་དེ་ར་ཏེ་ད་མ་པ་ལས་ར་ཁྲའུ་ནང་ར་རྩིས་དོ་ཡོད་པ་ལགས། ཁྲེ་ཁྲེ་འདི་ཏེ་ད་ཨ་ཙི་དགོད་བྲ་ནང་ཡང་རྩིས་ནི་ཡོད་ལགས། ཨིན་ནི་འདི་ཏེ་སོ་སོའི་རྩིས་ནི་མང་ཆེ་བ་འདི་ཏེ་ད་ཨ་ཙི་ཁྲའུ་ནང་ར་རྩིས་དོ་ལགས། ཏེ་ད་གློག་བརྙན་ནང་ལུ་ཁྲའུ་སྦེ་རྩིས་དོ་བཟུམ་སྦེ་ཏེ་ང་བཅས་ར་ངོ་མ་ཡང་ཁྲའུ་སྦེ་རྩིས་དོ་བ་ཅིན་འདི་ཏེ་ཨ་ཙི་སྨོ་ལགས། མི་འདི་ཚུ་གིས་ཏེ་དེ་ར་གདོང་ཁར་ཡང་འཇའ་མི་ཚུགས་ནི་མས་ལགས། ཏེ་ངོ་མ་ར་འབད་བ་ཅིན་འདི་ང་འདི་དགོད་བྲ་ཡང་ཚ་ཏོག་ཏོ་ཅིག་དེ་ལས་ཆ་རོགས་འདི་ཚུ་གིས་འབད་རུང་ཡང་ག་ཏེ་ཆེ་སྟེ་འབད་རུང་ཡང་ཏེ་གནམ་མེད་ས་མེད་ང་ལུ་ག་ར་གིས་ང་ལུ་དགའ་ལགས། ག་ར་གིས་ང་སྤྲོ་བ་ཆེ། ཏེ་ང་མེད་པ་ཅིན་ཁོང་མི་དགའ་ལགས། ངེའི་ཆ་རོགས་འདི་ཚུ་ཨིན་ཅི་མིན་ཅི་ཁོང་ག་ཏེ་འགྱོ་ས་ང་བརྩོན་འགྲུས་དགོ་མས། ད་རིས་འབདན་བརྩོན་འགྲུས་ཡོད་ག། བརྩོན་འགྲུས་ཡོད་པ་ཅིན་སྤྲོ་བ་ཆེ་ཏོག་ཏོ་ཡོད་ས་ཟེར། ཏེ་ང་འདི་དགོད་བྲ་ཆ་གནམ་མེད་ས་མེད་ཚ་དྲགས་ཅིག་སྦེ་ཨིན་ལགས། ངོ་མ་ར་འབད་བ་ཅིན་འདི་ལགས། ལགས། ཏེ་ནངས་པ་གནངས་ཚེ་ཡང་ཁྱིམ་ནང་ལུ་ཨོ་རྒྱན་འབུམ་དང་གཅིག་ཁར་ང་ཡང་འོངམ་ད་ར་ཨ་ནཱ་སྦེ་དགོད་བྲ་ཆེ་ཏོག་ཏོ་སྦེ་ཞུ་དགོ་མས། ལགས་སོ། བྱོན་ཤིག་ལགས། ལགས། ད་དྲི་བ་གཉིས་པ་འདི་ལགས། ཏེ་ཨ་ཞེ་སྣང་ས་གི་གློག་བརྙན་འདི་བཟོ་བའི་སྐབས་སུ་མས་པ་ལགས། ཡར་གངས་སྟོད་དགོན་པ་ལུ་ཏེ་ད་ཨ་ནི་རྩེདམོ་རྩེ་མི་ཁྱོད་ར་འདི་ཚུ་ནང་དུ་བར་ན་རྩེདམོ་རྩེ་ཡར་ནཱ་སྤྲོ་སྡོད་པའི་བར་ན་ལུ་ཏེ་ཚར་གཅིག་འབདཝ་ད་ལུ་ཨ་ནི་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཨའུ་ཀརྨ་ཚེ་རིང་གི་དོམ་འདི་མར་ཤུ་སྦེ་ཟེར་སླབ་མི་སོ་ཤིག་གི་དོམ་ཤུ་ཤུ་སྦེ་ལོ་རྒྱུས་གོ་ཡི། འདི་བདེན་ག་མི་བདེན་ག་ལགས། ཡ། ཨ་ནི་ཐད་རི་བ་རི་ར་བདེན་ཟེར་ཞུ་ནི་སྦེ་ལགས། ཏེ་ང་བཅས་འདི་ཁར་ང་ཆུང་སུ་ཅིག་སྦེ་ཨིན་ལགས། ང་ཆུང་སུ་ཅིག་ཁ་ལས་ར་ང་ཨའུ་ཀརྨ་ཚེ་རིང་མ་པ་ངོ་མ་ར་འབད་བ་ཅིན་ང་ཁོ་ལུ་ཨའུ་ཟེར་ར་ཞུ་ཡི། ཏེ་ཁོ་ལུ་ང་གིས་གུས་ཞབས་སྦེ་ཡོད་ལགས། ཏེ་རོགས་ཁོ་ང་ལས་འབད་རུང་ལོ་ཡང་རྒས་ལགས། དེ་འབདཝ་ད་ང་བཅས་ཨ་ནི་རྩེདམོ་རྩེ་ནི་གི་ཐད་ཁར་ལས་འབདཝ་ད་འདི་ཨ་ནི་བཟུམ་ནང་ལས་འགོ་ལས་ང་བཅས་གནམ་མེད་ས་མེད་དགོད་བྲ་ཚ་དྲགས་ལགས། ཏེ་གནམ་མེད་ས་མེད་དགོད་བྲ་འགྱོ་ནི་འདི་གིས་ཧེ་མ་ལས་ཨ་ནི་སྦེ་རྒྱལ་ཞུ་སྟེ་ཞུ་ནི་སྡོད་ནི་འདི་གིས་ལགས། ཏེ་ང་བཅས་ཕར་ཨ་ནི་སྦེ་འབྲུག་པ་ཨིན་ལགས། འབྲུག་པ་ཏེ་ང་བཅས་ག་ར་ཚུར་སྒྲོམ་བཟའ་བཟའ་ནི་སྦེ་ཚུར་ཨ་ནཱ་གཡུས་ཆུ་ནང་སྡོད་འབདཝ་ད་ལུ་ཏེ་ཨའུ་ཀརྨ་ཚེ་རིང་ཨ་ནི་ཨ་ཅོ་ཏོ་ར་ཅིག་ཨ་ནི་ཨེ་ཀུ་གུ་བལྟ་སྦེ་སྦེ་ཁོ་ཕར་ཆབ་གསང་ནང་འགྱོ་ས་མཐོང་ཅི་པ་ལགས་ང་གིས། ད་འབདན་ཁོ་ཕར་ད་ཡར་སོ་ཡི་ཟེར་མནོ་སྦེ་སྦེ་ཁོ་ཕར་ལས་འོངམ་ཅིག་ང་ཁོ་དོམ་མར་ཕུད་བཏང་པས་ཟེར་ལགས། ཁོ་དོམ་མར་ཕུད་བཏངམ་ཅིག་ཏེ་འདི་ནང་ལུ་ང་འཁྲབ་རྩེདཔ་ཁོང་ལེ་ཤ་ཅིག་ར་ཡོད། ཁོང་ག་ར་དགའ་སྟེ་པ། ཏེ་ང་འདི་མནོ་ཡི། ད་འབདན་ང་ཨའུ་ཀརྨ་ཚེ་རིང་དོམ་ཕུད་ནི་འདི་གིས་ཁོང་འདི་ཚུ་དགའཝ་མས་ཟེར་མནོ་སྦེ་སྦེ་ཏེ་ང་ནཱ་ལོག་ལོག་སྦེ་སྡོད་ཡི་ཟེར། ཏེ་མ་འབད་བ་ཅིན་ཨའུ་ཀརྨ་ཚེ་རིང་ཕར་ལས་ཚུར་ཏོ་ར་ཅིག་བཀལ་སྦེ་འཐོན་ཏེ་མས། ཡ་ཏེ་ང་ཨའུ་ཀརྨ་ཚེ་རིང་དོམ་ཕུད་བཏང་ཡི། ཁོ་ཕར་ལས་ཚུར་འཐོན་ཏེ་ཁོ་ནཱ་ལས་ཕར་ད་འཛུལ་ས་མཐོང་ཅི། ཡ་ག་དེ་སྦེ་ཨིན་ན་ཟེར་མནོ་ཡི་ཟེར་ལགས། ཏེ་ཏེ་མ་འབད་བ་ཅིན་ཝའེ་ཨའུ་ཀརྨ་ཚེ་རིང་ཏེ་ད་ལྟོ་ཁྱོད་ཨ་ནཱ་ཕར་འགྱོ་མི་འདི་ཁྱོད་མེན་པོ་ཟེར། མེན་ག་ཅི་སྨོ་ལགས། ཨའུ་ང་ཁྱོད་འདྲ་མནོ་དོམ་ཕུད་ད་ཡི་ཟེར་ཟེར། ཨོ་ཁྱོད་ཟེར་མས། ཁོ་གནམ་མེད་ས་མེད་དགོད་བྲ། ཏེ་མ་འབད་བ་ཅིན་རུང་ཨ་ནཱ་ང་བཅས་མོ་འཁྲབ་རྩེདཔ་ལགས། ཧེ་མ་ང་བཅས་ར་ཨའུ་པདྨ་བསྟན་འཛིན་གྱི་ཨམ་སྒྲོལ་རྡོ་རྗེ་དབང་མོ་ཟེར། ཏེ་མོ་གིས་ཨ་ཞང་ཅིག་ཡོད་པས། རུང་ཨ་ཞང་དོམ་ང་ངོ་ཚ་སྟེ་ལགས། གདོང་དམར་དམརཔ་ཏེ་ཨའུ་ཀརྨ་ཚེ་རིང་ཁྱོད་ཨ་ཙི་སླབ་ན་མས་སླབ་ཅི། ཨའུ་ཀརྨ་ཚེ་རིང་ཁྱོད་ཕར་འགྱོ་སྦེ་ཨ་ཙི་སླབ་ན་མས། ཝའེ་ཨ་ཞང་འདི་ལུ་ད་ང་བཅས་ཨ་རྟག་ར་དེ་སྦེ་རྒྱལ་ཞུ་སྡོད་ནི་འདི་གིས་ཨ་ནི་སྦེ་ང་འདྲ་མནོ་སྟེ་འབདཝ་མས་ཟེར། ཁྱོད་ཀྱིས་སླབ་ན་མས་ཟེར་སླབ། ད་ཟེར་ན་མས། ཨ་དེ་མ་འབད་ཟེར་སླབ། ཏེ་མ་ཁོ་ཕར་ཨ་ཞང་འབད་སར་འགྱོ་སྦེ་ཝའེ་ཨ་ཞང་ཁྱོད་རྩིས་མ་ཟ་མས། ང་འདྲ་མནོ་འབདཝ་མས། མོ་ཨ་ནི་སྦེ་ང་བཅས་ཨ་རྟག་ར་རྒྱལ་ཞུ་ནི་འདི་གིས་ང་འདྲ་མནོ་འབདཝ་མས་ཟེར། དེ་ལས་ཏེ་ཨའུ་ཀརྨ་ཚེ་རིང་ང་དཀྲོགཔ་མས་ལགས། ཝའེ་ཏེ་ཁྱོད་ཨ་ཞང་ལུ་དེ་ཟེར་ཟེར་ར་སེམས་ཤོར་བ་ཅིན་ཏེ་ཕྲང་ཕྲང་ས་ར་སླབ་ད་པ་རེ་དོམ་ར་མར་ཕུད་དགོ་པོ་ཏེ་ལོ། དེ་ལས་ཏེ་ཁོང་གིས་ཨ་ནི་གློག་བརྙན་ནང་ཨ་ཞང་འདི་ཨ་འབྲུག་སྦེ་རྩིས་ཏེ་ཡོདཔ་ལགས། དེ་ལས་ཏེ་ཁོའི་མིང་གིས་ར་ཨ་འབྲུག་བརྩོན་འགྲུས་ཟེར་བཏགས་ཏེ་ནུག་མས་ལགས། ད་བརྩོན་འགྲུས་ཀྱིས་ཁ་འཐེན་ཏེ་དགའ་ནི་འདི་དགའ་སྟེ་འབད་རུང་ཏེ་ཁ་འཐེན་སླབ་མ་ཚུགསཔ་མས་ཏེ་ཟེར། ཨ་ནི་སྦེ་གནམ་མེད་ས་མེད་དགོད་བྲ་འགྱོ་ཡི་ལགས། ཏེ་མི་ཚེ་ནང་ལུ་དོམ་ཤུ་མི་འདི་ཨ་ཞང་འདི་ར་ཨིན་ན་ལགས། གཞན་མི་ཡོད་ག། ཏེ་འོང་ཟེར་ལགས། ཨའུ་ཀརྨ་ཚེ་རིང་འདྲ་མནོ་འཛོལ་ཏེ་ལགས། ལགས། ལགས། ད་ནཱ་དྲི་བ་ཅིག་ད་རུང་ཨ་ནི་མཁའ་འགྲོ་འགྲོ་བ་བཟང་གི་གློག་བརྙན་འདི་བཟོ་བའི་སྐབས་སུ་ལུ་ཏེ་ནཱ་བདུད་ལྷ་ལྕམ་སྦེ་རྩེདཔ་སྦེ་འབདཝ་ད་ལུ་ཏེ་ཨ་ནི་ཨ་ཁ་ཅིག་གིས་མ་ཐོབ་ཐོབ་པའི་གི་ལོ་རྒྱུས་ཅིག་གོ་ཡི། ཏེ་འདི་གིས་སྦེ་ཁྱོད་གནམ་མེད་ས་མེད་ནང་དོག་པའི་གི་ལོ་རྒྱུས་ཅིག་གོ་ཡི། འདི་བདེན་ག་མི་བདེན་ག་ཅིག། ལགས། འདི་མི་བདེན་ཟེར་ཞུ་ནི་ལགས། མཁའ་འགྲོ་འགྲོ་བ་བཟང་ནང་ལུ་ཨ་ཁ་འདི་ཏེ་ཨ་ནི་སྦེ་ཕྱི་མཐོང་སྣང་ནང་བལྟ་བ་ཅིན་ཏེ་ཨ་ཁ་སྦེ་ཨ་ནི་སྦེ་བཟོ་བཞགཔ་མ་གཏོགས་ང་བཅས་སློབ་དཔོན་གྱི་པར་འདི་ནང་ལུ་རྫས་སྦྱོར་འདི་ཚུ་མ་བཏུབ་བཏུབ་སྦེ་བླུགས་ཏེ་ལགས། འདི་ནང་ལུ་ཏེ་པར་ང་བཅས་རའི་པར་ཚོགས་བཟུམ་སྦེ་ལགས། ང་བཅས་ར་ངོ་མ་ར་འབད་བ་ཅིན་ཏེ་ང་བཅས་ར་ཚོགས་ཕུལཝ་ད་གི་པར་ཚོགས་འོང་མེན་ན་ལགས། ཨ་ནི་པར་ཚོགས་བཟུམ་སྦེ་འདི་ནང་རྫས་སྦྱོར་མ་པ་རྫས་སྦྱོར་འདི་ཚུ་མ་བཏུབ་བཏུབ་སྦེ་བཙུགས་སྦེ་སྦེ་ཏེ་དེ་ལས་ང་འདི་ཟཝ་ད་ར་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་ཟ་ཡི་ལགས། ཏེ་སྐྱེལ་མ་ཐོབ་ནི་གི་མ་པ་ལས་ར་མེད་ལགས། ཨོ་པདྨ་བསྟན་འཛིན་ལུ་དྲི་དགོ་པས། རྫས་སྦྱོར་ག་ཅི་ར་བླུགས་ཅི་ལགས། ད་ཏེ་མ་པ་ཨ་ནི་ང་བཅས་བདུད་ལྷ་ལྕམ་གྱི་ད་བདུད་ལྷ་ལྕམ་ཟེར་ད་རུང་ལྷ་ལྕམ་ཟེར་སླབ་མས། མ་པ་ངོ་མ་འབད་བ་ཅིན་ཕྱག་ན་རྡོ་རྗེ་གི་སྤྲུལ་པ་ཨིན་མས་པ་ལགས། ལགས། ད་འདི་ཚུ་ཏེ་ང་བཅས་ཀྱི་ཕྱི་གི་ལྟར་སྣང་ལུ་འབད་བ་ཅིན་བདུདམོ་ཟེར་ཡར་སོང་མ་གཏོགས་ཅིག་གི་ནང་གི་ལྟར་སྣང་ལུ་འབད་བ་ཅིན་ཏེ་ཕྱག་ན་རྡོ་རྗེ་གི་སྤྲུལ་པ་ལུང་བསྟན་ཅན་ཨིན་མས། ཏེ་འདི་འབདཝ་ལས་བརྟེན་ཏེ་སྦེ་འདི་ནང་ང་བཅས་ཀྱིས་ཐབས་ཐོབ་སྦེ་ཏེ་ང་བཅས་ཀྱིས་རྫས་སྦྱོར་ར་ཀ་རུ་ཀ་སྦེ་བླུགས་སྦེ་ཟ་ནི་ཨ་ནི་སྦེ་འབད་རུང་མི་བཏུབ་པས་པ་ལགས། ག་ཅི་སྨོ་ཟེར་བ་ཅིན་འབྲུག་རྟེན་འབྲེལ་ལུ་མངའ་བ་ཟེར། ཏེ་རུ་ཕི་ནང་ལུ་རུ་གྲྭ་ཚང་གི་ཁ་ཐུག་ལས་གནམ་མེད་ས་མེད་ང་བཅས་ཕར་ཤར་ག་ཅི་ལོ་ཀུན་བཟང་གླིང་ཀུན་བཟང་གླིང་ག་ཅི་ལོ་ཤར་ག་ཏེ་ལོ་ཁོ་ཐང་ཁ་ཁོ་ཐང་ཁ་རིན་ཆེན་གླིང་རིན་ཆེན་གླིང་གི་བཤད་གྲྭ་ནང་ལུ་ཏེ་རུ་ཕར་རུ་བླམ་སྤྲུལ་སྐུ་དེ་ལས་མཁན་པོ་འདི་ཚུ་ག་ར་བཞུགས་ནུག། ཏེ་འདི་ཚུ་གིས་རོགས་གསོལ་ཁ་གནང་གནང་མི་གི་ཚོགས་པ་ཚོགས་འདི་ཚུ་འདུག་པ་ལགས། ཏེ་ཨ་ནི་ང་གིས་ཏེ་མོ་ལུ་ཨ་ནི་སྦེ་བྱིན་བྱིནམ་ཨིན་ཟེར་ཞུ་ནི་ཨིན། ཚོགས་མར་བཏང་སྦེ། ཚོགས་མར་ཏེ་འདི་ནང་ག་ཅི་སྨོ་ཟེར་བ་ཅིན་འདི་ཚུ་ག་ར་ཨ་ནི་སྲས་དང་སྲསམོ་གི་དོན་སྙིང་མས་པ་ལགས། ད་ཨ་ནི་སྲས་ཀུན་ཏུ་ལེགས་པ་གི་དོན་སྙིང་ལོ། ཨ་ནི་སྲསམོ་ཀུན་ཏུ་བཟངམོ་གི་དོན་སྙིང་ཨིན་ལོ་ཟེར་མི་འདི་ཚུ་ཏེ་ག་ར་ང་བཅས་པ་ཚོགས་མར་གྱིས་སྦེ་ཏེ་རུང་ཡང་བླ་མ་གིས་རུང་ཁོ་ར་གིས་ཚོགས་ཕུལ་ཕུལཝ་གི་མས་པ་ལགས། ད་ཨ་ནི་འབད་བ་ཅིན་མོ་ལུ་ཡང་ཏེ་ཨ་ནི་སྦེ་འབད་ནི་འདི་ཨིནམ་འོང་ནི་མས་ལགས། ཏེ་མོ་ར་ཡང་རུང་ལུང་བསྟན་ཅན་གྱིས་སྦེ་ཏེ་མིང་གཏམ་འདི་ཚུ་ཨ་ནི་སྦེ་ཐོན་འབད་མི་འདི་ཡང་ཅིག་ཨ་ནི་གིས་མེན་ན་ཟེར་མནོ་བསམ་མས་མཛད་རྒྱུ་འདི་མེན་མས། འདི་བདེན་མས་ག་ལགས། བདེན་དང་མི་བདེན་ཅིག། འདི་བདེན་མས་ཟེར་མནོཝ་མས་ལགས། གཅིག་ལས་བརྟེན་ཏེ་ར་ག་ཅི་ལོ་གནམ་མེད་ས་མེད་ཏེ་ད་སྐལ་བ་བཟང་ནུག་ཟེར་ར་མནོཝ་མས་ལགས། ཏེ་བདུདམོ་ཧ་ཅམ་ཟེར་སླབ་རུང་མ་པ་ཕྱག་ན་རྡོ་རྗེ་གི་སྤྲུལ་པ་ཅིག་སྦེ་སྨོ་ལགས། འདི་རྩིཝ་ད་ལུ་ཡང་ང་བདུདམོ་ཧ་ཅམ་ཟེར་མི་འདི་ང་གིས་ཧེ་མ་ལས་མཇལ་མ་མཇལ་ལགས། ད་རུང་དེ་སྦེ་གནམ་མེད་ས་མེད་ད་ང་བཅས་ར་སློབ་དཔོན་པདྨ་བདག་འཛིན་སྨོ་ལགས། འདི་ནང་ལུ་དེ་ལས་མཁའ་འགྲོ་འགྲོ་བ་བཟངམོ་དེ་ལས་ཏེ་ཨ་ནི་འདི་ཚུ་ག་ར་ལུ་དམ་བཏགས་ཚུགས་མི་གི་མི་ཅིག་སྦེ་འབདཝ་ད་ལུ་ཏེ་འདི་གནམ་མེད་ས་མེད་རུང་གནམ་མེད་ས་མེད་ཡོངས་གྲགས་ཡོད་མི་ཅིག་མས། ཏེ་ད་ཨ་ནི་སྦེ་ར་འབད་དགོཔ་ཅིག་འོང་མས་ཟེར་མནོ། ཁྲ་བོ་ཨ་ནི་སྦེ་བསྟེན་དགོཔ་ཅིག་འོང་ནི་མས་ཟེར་མནོ་སྟེ་ཏེ་དེ་ལས་གནམ་མེད་ས་མེད་ཅིག་དྲག་ག་དྲག་སྦེ་བསྟེན་སྨོ་ལགས། ཏེ་ཚོགས་པ་ཚོགས་འདི་ཚུ་ང་གིས་ཨ་ནི་སྦེ་ཟཝ་ད་ལུ་ཡང་ཏེ་དོན་ཧིང་ཨིན་ཟེར། ད་ང་གིས་ཨ་ལུ་གི་དོན་ཧིང་ཟ་དོ་མས་ཟེར་དེ་སྦེ་མེན་པར་འབད་ཞིན་ན་ད་འབདན་ང་བླ་མའི་གི་བྱིན་རླབས་འདི་ཚུ་ང་གིས་ད་ཨ་ནི་སྦེ་ཞུ་དོ་ཟེར་ང་ར་སྨོན་ལམ་བཏབ་སྦེ་འབད། དེ་ལས་ཨ་ནི་འདི་ཚུ་གློག་བརྙན་འདི་ཚུ་རྩིཝ་ད་ཡང་ང་ར་གིས་ཏེ་བླམ་སྦོམ་འདི་ཚུ་ནང་ལས་ཐུགས་སྨོན་འདི་ཚུ་ལེགས་ཤོམ་སྦེ་ཞུ། དེ་ལས་འདི་ནང་ལུ་རང་གསུང་སྐད་འདི་ཚུ་ཡང་ལེགས་ཤོམ་སྦེ་བལྟ། རྩིཝ་ད་ལུ་ང་གིས་གློག་བརྙན་འདི་རྩི་ཞིནམ་ལས་ད་འབདན་ད་ཨ་ནི་གློག་བརྙན་འདི་གིས་མི་འདི་ཚུ་ག་ར་སེམས་འགྱུར། ཆོས་དམ་པའི་ཆོས་དྲན་སྨོ་ལགས། ང་ར་ཡང་མི་གཏམ་ཅན་ཅིག་ལུ་འགྱུར། སྦྱིན་བདག་ང་བཅས་ར་སློབ་དཔོན་པདྨ་བདག་འཛིན་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་བཅུག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཅི་ལགས། ཏེ་ཨིན་ཨིན་པས་ལགས། ལེགས་ཤོམ་བྱུང་ཡི་ལགས། ལགས། དེ་འབད་བ་ཅིན་ད་ད་ལྟོ་གི་ང་བཅས་ལས་རིམ་འདི་ད་བདེན་དང་མི་བདེན་གྱི་ལས་རིམ་འདི་ཨེམ་ཅིག་མཇུག་བསྡུ་ཡི་ལགས། ད་ནཱ་ལས་མར་ད་རུང་རྩེདམོ་ཚུ་ཅིག་རྩེ་ནི་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་རྣམ་འགྱུར་གྱི་རྩེདམོ་ཅིག་ལགས། ལགས། ད་འདི་ནང་ལུ་ང་བཅས་ཀྱིས་ད་གཞན་གེམ་སོ་སོ་སྦེ་འབདཝ་ད་ལུ་ང་བཅས་ཁོང་ར་རེ་རེ་སྦེ་འགན་ཁུར་སྤྲོད་པས་ལགས། དེ་འབདཝ་ད་ལུ་ད་རིས་ཀྱི་ཐད་ཁར་སོངམ་ད་ལུ་ང་བཅས་ཀྱིས་ད་འུ་པདྨ་བདག་འཛིན་དང་འུ་བརྩོན་འགྲུས་ཁྱོད་ར་གཉིས་ཆ་ར་གློག་བརྙན་ཡང་འགོ་ད་འུ་བརྩོན་འགྲུས་ཁྱོད་ར་འདི་འགོ་ཡང་ད་འུ་པདྨ་བདག་འཛིན་དང་འགོ་བཙུགས་བཙུགསཔ་མས། ཏེ་ད་རྩེདམོ་མང་ཤོས་ར་གཅིག་ཁར་ར་རྩེདཔ་ད་སྨོ་ཤིག་ལགས། ད་ཨ་ནི་འབདཝ་ད་ཏེ་ཁྱོད་ར་གཉིས་གཅིག་ཁར་སྦེ་རྩེད་མི་གློག་བརྙན་འདི་ང་ར་ཏེ་གནམ་མེད་ས་མེད་སྤྲོ་བ་ཐོན་ཏེ་སྦེ་ར་ཨ་རྟག་ར་དེ་སྦེ་བལྟཝ་ད་ས་ར་ཡོད། ཏེ་ད་རིས་ནཱ་བཟུམ་ཅིག་འབད་བ་ཅིན་ད་ང་བཅས་ར་མཁའ་འགྲོ་འགྲོ་བ་བཟངམོ་གི་ནང་ལུ་ཏེ་ད་འུ་པདྨ་བདག་འཛིན་ཏེ་རྒྱལཔོ་ཀ་ལ་དབང་པོ་སྦེ་སྨོ་ལགས། འུ་བརྩོན་འགྲུས་ཏེ་བདུདམོ་ལྷ་ལྕམ་སྦེ། ཏེ་ད་ཨ་ནི་གི་མཐོང་སྣང་ཅིག་ད་ཁྱོད་ར་གཉིས་ཁ་ཐུག་ལས་སྨོ་ཤིག་ལགས། ཆུང་ཀུ་ཅིག་ད་ང་བཅས་ར་རྣམ་འགྱུར་གྱི་ཐོག་ལས་སྦེ་གནང་ཚུགས་པ་ཅིན། ད་ཏེ་འདི་ནང་ལུ་མཁའ་འགྲོ་འགྲོ་བ་བཟངམོ་འདི་ཏེ་ད་བཙུན་པའི་ཁྲི་མངའ་གསོལ་ཚརཝ་ཅིག་ཏེ་དེ་ལས་ཏེ་ད་མོ་ཡར་གཟིམ་ཅུང་སྒྲོལ་མ་ལྷ་ཁང་གི་ཏེ་ཕོ་བྲང་རྩེ་གི་ཐོག་ལས་མར་ལུ་ཏེ་མོ་འདི་གུ་ལས་གནམ་མེད་ས་མེད་ཞེ་སྡང་ལོང་སྟེ་ང་རྒྱལ་ལོང་སྟེ་སྦེ་རྩེ་ནི་འདུག་པ་ལགས། ད་ཨ་ནི་ཅིག་ཏེ་ད་མོ་ར་གི་ཁ་ཐུག་ལས་ཏེ་ད་བདེན་ཚིག་ཟེར་སླབ་མས་སྨོ་ལགས། ང་བཅས་ར་གི་དམ་པ་རྣམས་ཀྱིས་སྨྲས་ཟིན་ཚེ། དོན་ཆེན་མིན་ཀྱང་བཟློག་དཀའ་ན། དོན་ཆེན་བདེན་དང་མནའ་བོར་བའི། ཚིག་ལ་ཟླ་བ་ག་ལ་སྲིད་ཟེར་མི་འདི། ད་ཨ་ནི་མནའ་བོར་བའི་གི་ཚིག་ཅིག་ཡོད་པས་ལགས། བདེན་པར་བདར་ནི་གི། ལགས་སོ་ལགས། ད་ཅི་རེ་མིན་འདུག། ད་གནམ་མེད་ས་མེད་ལོ་ངོ་མང་རབས་ཅིག་གི་རྒྱབ་ཁ་ལས་འབདཝ་མས། ད་ཨིན་རུང་ཏེ་ད་རང་སྐད་རྡོ་ཨིན་རུང་སྨུག་ལོ། རོགས་སྐད་མར་ཨིན་རུང་མི་ཞུ་ལོ། ཏེ་ད་ཨ་ནེམ་ཅིག་མ་འབདཝ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་ང་བཅས་ནཱ་ཁྱོད་ཀྱི་གསོལ་ཇ་འདྲེན་ཤེས་ཀྱི་ཨ་ནི་ལས་རིམ་འདི་ནང་ལུ་ང་བཅས་འདི་ནང་ལུ་ཏེ་བཅའ་མར་གཏོགས་སྨོ་ལགས། ཏེ་ད་ཁྱད་ཆོས་ཅིག་ཡོད་ཟེར་ལྕོགས་གྲུབ་ཅིག་ཡོད་ཟེར་འདི་ནང་ལུ་འབོ་སྦེ་སྦེ་ཏེ་ང་བཅས་ཀྱིས་འདི་ནང་ལུ་འདི་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རུང་ཨ་ཙི་ཙི་སྨོ། ཏེ་ཁྱོད་ཐུགས་ཁར་ཡང་མི་བདེ་ནི་མས། ཏེ་ཨིན་རུང་ཏེ་ག་ཅི་གོ་ཅི་ཅིག་ཏེ་སོ་མི་རུང་ཟཝ་ཅིག་རུང་སྨུག་ཟེར་མི་འདི་གི་ཐོག་ལས་མས། ཏེ་ད་ཐུང་ཀུ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ང་ལྷ་ལྕམ་ཟེར་མིང་ཅན་འདི་ལུ་ཁྱོད་འགྲོ་བ་བཟང་མོ་དགྲ་སྦེ་འོང་། ད་རིས་ཉི་མའི་འཁོར་ལོ་ལུ་ཁྱོད་མ་བུ་གསུམ་ཟ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་ཨི་འདི་ནང་གི་ལྷ་ཆེ་ཆུང་གསུམ་གྱིས་བཞེས་ཅི། ལགས་སོ། ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་གི་མཐོང་སྣང་དང་ཅོག་ར་འཐདཔ་སྦེ་འདི་འབད་མི་ཚུགས་པས་ལགས། ད་ཧེ་མ་འདི་ད་གློག་བརྙན་ཅིག་གི་མཐོང་སྣང་དང་སྦེ་ང་བཅས་ར་ད་ག་ཅི་ལོ་ད་གྱོན་ཆས་འདི་ཚུ་དང་སྨོ་ལགས། འདི་ནང་ག་ར་ཚང་སྦེ་འབད་ནི་འདི་གིས་ ཏེ་ད་ལྟོ་ཨ་ནཱ་ཨ་ནི་སྦེ་འབདཝ་ད་འདི་འདི་བཟུམ་སྦེ་ར་འདི་ཐོན་མི་ཚུགས་པས། ཨིན་རུང་ཏེ་ད་ཐུང་ཀུ་ཅིག་ནང་ལས་མར་ང་ར་གིས་ག་ཅི་གོ་ཅི་ཅིག་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ང་ད་ལྟོ་ཤོབ་རྐྱབ་ཚུ་གིས་སླབ་མས་མས་ལགས། ཐེར་འབའ་རི་འདྲོག་ཅི་ལགས། ཐེར་འབའ་རི་འདྲོག་ཅི་ལགས། ད་འདྲོག་པའི་ཤུགས་ཀྱིས་བློ་ཡང་ཐོན་མི་ཚུགས་པས། ད་འུ་ཅག་ར་རྒྱབ་ཀྱི་ཨ་ནི་ཅིག་ད་ཨ་ཙི་ཙི་ང་ཨ་ནི་སྦེ་ཞུ་དགོ་པས་ལགས། ད་འདི་ཏེ་གནམ་མེད་ས་མེད་ད་མོ་གིས་ཨ་ནི་བཟུམ་གྱི་ཁྲོ་བོའི་གི་རྣམ་འགྱུར་སྟོན་མི་སྒང་ལས་ཏེ་ང་བཅས་ཡར་ཁོ་ཐང་ཁ་རིན་ཆེན་གླིང་ལུ་ད་ཡུདཔ་ཅིག་ཁ་ལས་ཡར་གྱི་དབུ་འཛིན་གྱིས་ཡང་ཏེ་ང་ལུ་ཚར་གཅིག་ཝར་ནིང་ཅིག་ཐོབ་ཅི་ལགས། ག་ཅི་སྨོ་ཟེར་བ་ཅིན་ཝའི་ང་བཅས་ཀྱི་ཁོ་ཐང་ཁ་རིན་ཆེན་གླིང་ནང་ལུ་ཏེ་ཞལ་གྲངས་ཡུདཔ་ཅིག་200ལྷག་ཙམ་ཅིག་ཡོད། ཏེ་འདི་གི་ཕོ་བྲང་གི་རྩེ་གི་གུ་ལས་མར་ལུ་འཛེགས་ཡི། འདི་མ་ཧ་ཅང་མ་གི་ཨ་ནི་བཟུམ་སྦེ་གདན་ཚིག་བཏང་འོང་མི་ག་ལུ་ཁོང་མར་ཏེ་གྲྭ་ཚང་ནང་གི་ཏེ་བཤད་གྲྭ་དགེ་སློང་འདི་ཚུ་ཡང་ག་ར་ཏེ་གནམ་མེད་ས་མེད་ཏེ་བ་སྤུ་ཡང་ནམ་མཁའ་ཟིང་ས་ས་སྦེ་གནམ་མེད་ས་མེད་རྣམ་རྟོག་སྦོམ་སྦེ་ར་ཟ་ཡི་ཟེར་མས། ད་འདི་ཚུ་ཏེ་ག་དེ་སྦེ་དྲག་ག་སྨོ་ལུ་སྦེ་དཔེ་མ་བལྟ་ཟེར། ད་འདི་ང་ལྟཝ་ད་སེང་འདི་ནང་མ་བརྩི་བ་ཅིན་དྲག་ནི་མས་ཟེར་ཏེ་ང་ལུ་བཀའ་ཤོག་ཅིག་འོང་ཡི་ཟེར་ཞུ་ནི་སྦེ་ལགས། ད་ཨ་ནི་འབད་ནི་འདི་གིས་ཏེ་འདི་ལན་ལུ་ཡང་ང་གིས་ཏེ་མར་ལུ་དབུ་འཛིན་ལུ་ལེགས་ཤོམ་སྦེ་ཕུལ་ཡི་ལགས། ད་ང་བཅས་ཀྱི་སྐྱེས་བུ་དམ་པ་འདི་ཚུ་གིས་ར་དེ་སྦེ་འདྲོག་སྟེ་སྦེ་འདྲོག་བྱེལ་འཐབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མར་ལས་མར་གྱི་སོ་སོ་སྐྱེ་བོ་གི་མི་ག་ནི་ཡང་མ་ཤེས་མི་གི་ཚུ་གིས་འདི་ག་ཅི་མི་འདྲོག་ནི་ཨིན་ཟེར་སྨོ་ཤིག་ལགས། ཏེ་འདི་ཡང་ཏེ་གློག་བརྙན་འདི་ལེགས་ཤོམ་འགྱོ་ནི་གི་རྟགས་མཚན་ཅིག་ཨིན་མས། དེ་སྦེ་ར་འདྲོག་སི་སི་ཡོདཔ་འདྲཝ་ཅིག་འབད་བ་ཅིན་འདི་མ་ཧ་ཅང་ཟེར་མི་ཨ་ནེམ་ཅིག་ཏེ་ང་བཅས་ར་གི་འཛམ་བུ་གླིང་འདི་ནང་ལུ་བདུད་རིགས་ཐམས་ཅད་འདི་ཁར་ནོན། སེམས་ཅན་ཐམས་ཅད་བདེ་བར་བཀོད་ཟེར། བྱང་ཕྱོགས་ཁ་བ་ཅན་གྱི་མི་རྣམས་ལ། ང་ནི་དགེ་བའི་ལཱ་ལུ་འབད་ཡོད་དེ། སངས་རྒྱས་ཀྱི་བསྟན་པ་དར་བར་ཤོག་ཟེར། ཏེ་ཨ་ནི་འདི་ནང་ལུ་ཏེ་ལྷ་སྲས་ཀུན་འདུས་ལེགས་པ་གིས་མར་དམ་པོ་བཅུག་ས་འདི་མ་ཧ་ཅང་མི་གི་ཏེ་མོ་གི་དགྲ་བོ་བསྒྲལ་ས་གི་ཏེ་འདི་ནང་ལུ་དམ་བཏགསཔ་ད་ལུ་ཏེ་ཨ་ནི་གི་ཚིགས་བཅད་འདི་ཨ་ནི་སྦེ་དར་ཏེ་ཡོད་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་གཙོ་བོ་གཙོ་བོ་འདི་ར་འཇིགས་སྐྲག་ཅིག་སྟོནམ་ད་ལུ་འཇིགས་སྐྲག་འདི་རང་རྐྱངམ་ཅིག་འདྲོག་ནི་དང་ཕར་གྱི་མི་གཅིག་བལྟ་མི་གཉིས་བལྟ་མི་ཅིག་འདྲོག་ནི་མེནམ་ཞིནམ་ད་ལུ་ཨ་ནི་འཇིགས་སྐྲག་གི་སྟོན་མི་སྐབས་སུ་ལུ་ང་བཅས་ཀྱིས་འདི་ནང་ལུ་གཟིགས་ཅིག་གིས་སྦེ་ཐེངས་པོ་ཅིག་ནང་ཡར་ལོང་མ་ཚུགས་པའི་གི་འཇིགས་སྐྲག་ཨ་ནི་ཟིལ་ཅིག་མྱོང་དགོ་ཟེར། ད་ང་མུ་ལས་དེ་སྦེ་སླབ་ཨིན་ལགས། ད་ཨ་ནི་བཟུམ་སྦེ་ཁྱོད་ར་གིས་འཇིགས་སྐྲག་སྟོན་མི་གི་སྐབས་སུ་ལུ་ང་ཨ་རྟག་གི་བརྩོན་འགྲུས་བཟངམོ་ཨིན་ཟེར་རྩ་ལས་ར་སྟོན་མ་ད་སྨ་རེ་ཟེར། ད་ཁྱོད་འདི་ནང་ལུ་ཕྱག་ན་རྡོ་རྗེའི་སྐུ་ལུ་བཞེངས་ཞིནམ་ད་ལུ་སྦེ་ཡ་ཟེར་ཕར་དགའཝ་དེ་ལས་ཨ་ཧ་ཧ་ཧ་ཟེར་མོ་གིས་ཕར་སེམས་ཀྱི་གཏིང་ལས་ར་ཨ་ནི་ཚད་མ་མ་ཡིན་པ་གི་ཕོ་དང་མོ་སྦེ་ཡོད་མི་དེ་ལུ་ཨ་ནི་བཟུམ་གྱི་ཨ་ནི་དུས་ཚོད་ཁར་འཛུལ་དགོ་ཟེར། ད་ག་མེད་ཕོ་སྐྱེས་མེན་ཨམ་སྲུ་ཡང་མེན་པས། ད་ཨ་ནི་བཟུམ་མའི་གི་ཚད་མ་མ་ཡིན་མི་གི་ད་ཨ་ནི་ཚད་མ་གཉིས་ཀྱི་ནང་གི་གཟུགས་ནང་འཛུལ་ཞིནམ་ད་ལུ་སྦེ་ཁྱོད་ཀྱིས་ཨ་ནི་སྦེ་བདེན་ཚིག་བདའ་དགོ་ཟེར་ལོ། ཏེ་མོ་གིས་ཨ་ནི་སྦེ་འབདཝ་ད་ལུ་ཏེ་ང་ར་ཡང་འདི་ནང་འཁྲུལ་སྣང་ཅིག་འོང་། ཏེ་སྲས་དང་སྲསམོ་གཉིས་ཀོ་ཡང་ཏེ་གནམ་མེད་ས་མེད་འདྲོག་ཅིག་འཐབ། ཡ་ཡབ་རྒྱལ་པོ་ཟེར། ཏེ་ད་བཙུནམོ་ཧ་ཅང་མ་གིས་ང་བཅས་མ་བུ་གསུམ་ཟ་ར་ཟ་ནི་མས་ཟེར། ད་འབདན་ངེའི་སྐྱིད་སྡུག་འདི་ཏེ་ང་བཅས་ད་སྤུན་ཆ་གཉིས་ཀྱི་སྐྱིད་སྡུག་འདི་ཡབ་རྒྱལ་པོ་ཁྱོད་ར་གིས་ར་གཟིགས་དགོ་ཟེར། ཏེ་ད་ཨ་ནི་བཟུམ་སྦེ་སླབ་པའི་སྒང་ལས་ད་ཨ་ནི་ནང་ལུ་ཏེ་ཁོ་ར་འདི་སྒང་ལས་མཁའ་འགྲོ་དྲ་བ་བཟངམོ་འདི་ནམ་མཁའ་འཕུར་ཡར་སོ། ཏེ་འདི་སྒང་ལས་ཏེ་ད་སྲས་དང་སྲསམོ་གཉིས་ཀུན་ཏེ་ད་འདི་སྒང་ལས་མོ་གིས་ཏེ་ད་མར་ཤན་པ་གཉིས་ཀྱི་ལག་པར་སྤྲོད་ད། ད་ཨ་ནཱ་ལས་ཏེ་ཁོ་ར་གནམ་མེད་ས་མེད་ང་བཅས་འབད་བ་ཅིན་ཆོས་ལོག་ཐལ་ཏེ་ལགས། རྒྱལཔོ་ཀ་ལ་དབང་པོ་འདི་ཏེ་ཆོས་ལོག་ཐལ། ཏེ་གནམ་མེད་ས་མེད་འདི་སྒང་ལས་ཏེ་འདི་ནང་ལུ་ཆོས་ལོག་གི་ཏེ་འདི་སྒང་ལས་ང་བཅས་ཀྱི་སེམས་གནམ་མེད་ས་མེད་ཏེ་བག་ཕེབས་ཏོག་ཏོ་ཅིག་རྩ་ལས་ར་འགྱོ་མ་བཏུབ་པར་ཏེ་ང་བཅས་གཉེན་དང་གྲོགས་འདི་ནམ་ར་འབད་མ་འབད་རུང་འཛམ་བུ་གླིང་འདི་ནང་ལུ་ང་བཅས་རའི་གཉེན་དང་གྲོགས་འདི་ཨ་ནི་ཁ་བྱལ་འགྱོ་སྟབས་མ་བདེཝ་ཐོན་མི་སྒང་ལས་སེམས་འདི་ཨ་ནི་གིས་དཀྲུགས་པའི་གི་སྲོལ་ཡོད་ཟེར་མི་འདི་ཧེ་མ་ལས་ར་སྔོན་བྱོན་རྒྱལ་བ་གོངམ་གི་གསུང་ནང་ར་འདུག་པ་ལགས། ད་ཨ་ནི་སྦེ་ཐལ་ནུག་ཟེར་ཞུ་ནི་སྦེ་ཨིན། ལགས་སོ། ད་ཨ་ནི་ཅིག་ཁར་ད་དུས་ནམ་ཅིག་ར་འབད་རུང་ད་ལྟོ་ཁྲོ་བོ་སྦེ་ཨ་ནི་སྦེ་རྩེ་བ་ད་མོ་ཤོག་གི། ཏེ་ད་ཨ་ནི་ཅིག་ལྟ་དགོ་མནོ་སྟེ་ཨིན་ང་། ད་ཨོ་འདི་མི་ཉམ་ཆུང་ཅིག་སྦེ་མི་ཉམ་ཆུང་ཕོ་འཇའ་རིསམོ་སྨོ། མ་པ་ད་ལྟོ་ཡང་འཇའ་རིསམོ་ཞུ་མས་མས་ལགས། འཇའ་རིསམོ་ར་ཡོད། ད་ལན་ཏེ་ཨོ་བརྩོན་འགྲུས་འདི་ཏེ་མི་ཨ་ནི་ཕྱུགཔོ་ཅིག་གི་བུམོ་ཅིག་སྦེ་ཏེ་ཁྱོད་ར་གིས་གནམ་མེད་ས་མེད་སེམས་དགའ་ཅིག་ཅིག་ལུ་ཨ་ནི་སྡོད་ནུག། ཨིན་རུང་ར་ད་ཨོ་དཔེ་ད་ཅི་མི་ཉམ་ཆུང་ཅིག་འབདཝ་ལས་བརྟེན་ཏེ་གིས་སྦེ་ཕམ་གིས་དགོ་མ་བཏུབ་པས། དེ་འབདཝ་ད་ཨ་ནི་འབདཝ་ད་ལུ་ད་ཁྱོད་ཀྱིས་ཨོ་བརྩོན་འགྲུས་དང་གཅིག་ཁར་ལུ་ཏེ་ད་ཁྱོད་ར་གི་ཁ་ཐུག་ལས་ཏེ་ད་ག་དེ་སྦེ་མོ་ལུ་ད་ཕམ་ལུ་སླབ་བཅུག་ནིའི་དོན་ལུ་ད་ཨ་ནི་འབད་བཅུག་ནིའི་དོན་ལུ་ད་ཁྱོད་ར་གི་ག་དུན་གྱི་ཨ་ནི་ཐབས་ཤེས་ཆུང་ཀུ་ཅིག་ཐུང་ཀུ་ཅིག་ལགས། ཡ་ཏེ་ད་མ་པ་ཏེ་ད་འདི་ནང་འཛུལ་དགོ་པས། ཏེ་ད་སྨོ་ལབ་སི་ཊོ་རི་ནང་། ཨིན་ལགས། ད་ང་བཅས་ར་གི་དགའ་མཐུན་དགའ་ས་ལ་མི་སེང་གེ་དང་ལྕང་ཡུལ་བུམོ་དགའ་ལེམ་བཟུམ་སྦེ་འཛུལ་དགོ་པས། ཏེ་ཨིན་རུང་ཏེ་ད་བརྩོན་འགྲུས་ཨའི་སྨོ་མ་པ་ཏེ་ཁྱོད་ཀྱི་ཞལ་འདི་ལྟཝ་ད་ལུ་འདི་ཏེ་སེམས་ཀྱི་གཏིང་ལས་ར་ཁོ་རེ་མ་འདྲཝ་ཅིག་ར་ཚོར་སྣང་བྱུངམ་མས་ས་ཁོ་རེ། ཕྲང་སྟེ་ར་སླབ་པ་ཅིན་ཁྱོད་མཐོངམ་ལས་ང་ག་ཅི་འབད་ན་མ་ཤེསཔ་འགྱོ་མས་ཟེར། གཟུགས་ཀྱི་རྩ་འདི་ཚུ་ཡང་ཇི་ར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 ི་འགྱོ་དོ། གནམ་མེད་ས་མེད་འུ་སྦྱིས་བཏབ་མི་གི་ཏེ་ལས་རིམ་ཅིག་ནང་འཛུལ་ནི་འབདཝ་མས། དེ་སྦེ་སླབ་ད་ཁྱོད་ཙིགཔ་ཟ་ནི་འབདཝ་མས། ཝའི་ཏེ་ལྟད་མོ་ང་གིས་ཁྱོད་སླབ་པ་ཅིན་ཁྱོད་ཀྱིས་ཨེ་སྦེ་ཚར་ཅིག་སླབ་མས། ང་བུ་ཚ་གཞན་དང་མ་འདྲཝ་ཅིག་ར་ཐོབ་ཅི་ཟེར། ང་རའི་སེམས་ཀྱི་གཏིང་ལས་ར་སྤང་ར་མ་ཚུགས་པའི་གི་ཏེ་དུས་ཚོད་ཁར་ལྷོད་སོ་ཡི་ཟེར་མི་ཅིག། ད་ཨ་ནི་ཁོ་དང་གཅིག་ཁར་གཉེན་རྐྱབ་པ་ཅིན་ཏེ་ང་བཅས་གཉིས་ཏེ་ད་མི་ཚེ་གཅིག་ཁར་རྫོགས་སོངམ་ཟེར་ར་ཨ་ནི་ཅིག་མས། ཁྱོད་ཕམ་གྱི་ཁ་ཐུག་ལས་འབད་བ་ཅིན་ཏེ་ང་གིས་སླབ་མི་འདི་ལུ་ཁྱོད་ཀྱིས་ངོས་ལེན་ཅིག་འབད་འོང་ག་མི་འབད་ག་ཟེར་མི་ཅིག་ཁྱོད་ཀྱིས་ཚར་ཅིག་སླབ་མས། ཨ་ནི་ཨིན་སྨོ་ད་ཤི་ཏེ། ང་གིས་ཤེས། ཁྱོད་ང་ལུ་གནམ་མེད་ས་མེད་དགའ་ཟེར་ཏེ་ང་གིས་ཤེས་སྨོ། ཏེ་ད་ང་གི་ཕམ་གྱིས་ཨ་ཙི་ཙི་ག་དེ་སྦེ་ངོས་ལེན་འབད་ཚུགས་ག་ཟེར་གྱི་ཚ་གྱང་ཅིག་ཡོད་མི་འདི་ཏེ་ད་ག་ཅི་སྨོ་ཟེར་ན་ཁྱོད་ཨ་ཙི་ཙི་ཉམ་ཆུང་ཅིག་འབད་ནི་འདི་གིས་ཏེ་ད་ག་དེ་སྦེ་དགའ་བཏུབ་ག་ཟེར་ནི་གི་ཚ་གྱང་ཅིག་རྐྱངམ་ཅིག་མ་གཏོགས་ཏེ་ང་རའི་གི་ཁ་ཐུག་ལས་འདི་ཏེ་ངེ་གི་སྲོག་འདི་ཏེ་ཁྱོད་ཀྱི་དོན་ལས་བློས་བཏང་ཚུགསཔ་ཅིག་སྦེ་ར་སྡོད་ཡི་ཟེར་སླབ་ནི་སྦེ་ཨིན། ཏེ་ད་ང་ཤི་རུང་ཁྱོད་དང་གཅིག་ཁར་ཏེ་སྡོད་རུང་ཁྱོད་དང་གཅིག་ཁར་སྡོད་ནི་སྦེ་ཏེ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཏེ་གནམ་མེད་ས་མེད་དགའ་བ་ཅིག་མ་འདྲཝ་ཅིག་སྦེ་ར་བྱུང་སྟེ་ཡོད། ཏེ་ད་ཕམ་ལུ་འབད་རུང་ང་ར་གིས་མ་བཏུབ་བཏུབ་སྦེ་ར་བཤད་དེ་ལོ། ཏེ་ངེ་གི་ཏེ་ད་གཉེན་དང་གྲོགས་འདི་ཏེ་རྒྱུ་ནོར་ལོངས་སྤྱོད་དང་ཏེ་ད་སྟོབས་གོ་ས་ཏེ་དེ་ལས་ཡོན་ཏན་འདི་ཚུ་རོགས་བཟུམ་སྦེ་མེད་དེ་འབད་རུང་ཏེ་བསམ་པ་སེམས་བསྐྱེད་འདི་ཅིག་དང་མ་འདྲཝ་ཅིག་སྦེ་ར་ཡོད་ཟེར་ཏེ་ང་གིས་ངེའི་ཕམ་འདི་ཚུ་ལུ་བཤད་དེ་ལོ་ཝའི། ཨེ་བཏུབ་བཏུབ། ཏེ་ད་ཁྱོད་ཀྱི་ཁ་ཐུག་ལས་ར་མནོ་བསམ་དེ་སྦེ་ར་བཏང་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་ཡང་འཛམ་བུ་གླིང་འདི་ནང་ལུ་ངེ་གི་ལུས་དང་སེམས་འདི་ག་ར་ཁྱོད་དང་གཅིག་ཁར་ར་སྡོད་འོང་ཟེར་དེ་སྦེ་སླབ་ནི་མས། ཏེ་བཏུབ་པ་ཟེར་ཨམ་སྟབས་ཤིག་ཡ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། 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 གནམ་མེད་ས་མེད་སྤྲོ་བ་བྱུང་། ཏེ་ད་ང་བཅས་ར་ད་རེས་ཀྱི་ལས་རིམ་འདི་ང་བཅས་ལུ་རྒྱབ་སྐྱོར་གནང་མི་འདི་ཏེ་སེང་གེ་ཚོང་ལས་སྡེ་ཚན་གྱིས་རྒྱབ་སྐྱོར་མཛད་དེ་གི་སྦེ་ཡོད། དེ་འབདཝ་ལས་བརྟེན་ཏེ་གི་སྦེ་ཏེ་སྦྱིན་པ་བྱ་ར་བཞིན་སྦེ་བྱ་སྦྱིན་པ་གསོལ་ཇ་བཀའ་བབས་པ་ཏེ་ཤིང་ཕོ་འདི་ནང་ར་བཞེས་དགོ་པས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གསོལ་ཇ་ཅིག་བཞེས་གེ། དེམ་ཅིག་གི་བར་ན་ལུ། Fine, fine, fine. ཧ་ལོ་ནུ་གཅུང་། ཕའིན་ཟེར་མི་འདི་ག་ཏེ་ཨིན་ན་ཁྱོད་ཀྱིས་མི་ཤེས་ག། ཡ་ཕོ་རྒནམ། ད་རིས་ཁྱོད་ག་ཅི་འབད་སྨོ། མ་འདྲཝ་ཅིག་ར་འབད་དེས། ང་བལྟ་བ་ཅིན་ཁྱོད་ཆོས་དཔ་བཟུམ་ཅིག་འདུག་ཁྱོད། ཝའི། ཨ་ནི་ནུ་གཅུང་འདི་ངེའི་ནུ་གཅུང་མགོནམ་རྡོ་རྗེ་འདྲ་ཡ་ས། ཁ་སླབ་ཐངས་དང་འབད་བཞག་བྱ་བཞག་དང་ག་ར་ཅོག་ར་འཐདཔ་འབད་ཡ། ཁྱོད་ཀྱི་ནུ་གཅུང་མགོནམ་རྡོ་རྗེ་ཨིན་ཟེར། ང་ནཱ་ཁྱོད་སྒུག་སྡོད་པས་ཟེར། འོངམ་ཉེས་པས་མ་ཚུགས་པར་ཨ་ནཱ་ཉོབ་ཚོད་དུམ་གྲ་རྐྱབ་དཔ་མས། ཝའི་ཁྱོད་ཐད་རི་བ་རི་ངེའི་ནུ་གཅུང་མགོནམ་རྡོ་རྗེ་ཨིན་ཟེར་ཡ། ཨ་ནཱ་ཝའི། ཝའི་ཨིན་མས་ཏེ། ཏེ་ཕའིན་ཟེར་མི་འདི་ཚོང་ཁང་ཅིག་ཨིན་ན། ང་ནི་ཏེ་འཚོལ་ནི་ཅིག་འདྲས་མནོ། ག་ཏེ་འཚོལ་ཐོན་སོ་ཏེ། ཕའིན་ཟེརཝ་མེན་མས། ད་ཕའིན་ཟེརཝ་མས། ཨ་ནི་ད་ཕའིན་ཟེར་མི་ཚོང་ཁང་ནང་ལས་ཅ་ལ་འདི་ཚུ་སྤུས་ཚད་འདུག་ས་གི་གོང་ཚད་ག་ནི་ཁེ་ཁྱོད་ར་ཚར་བལྟ་ན། བལྟ་གེ་ཏེ། ཤོག་ཤོག། ཨེསི་པི་ཨེན་ཊར་པ་རའིཛ་གི་འོག་ལུ་ཡོད་པའི་གི་ད་ཕའིན་དང་ཕོ་ཀཱས་ཀྱི་ཚོང་ཁང་ནང་ལས་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་གནམ་བྱཱར་དང་དགུན་གྱོན་ནི་གི་གྱོན་ཆས་ཀྱི་རིགས་འདི་ཚུ་སྤུས་ཚད་ལེགས་ཤོམ་ཡོད་པའི་གི་ཁར་ལུ་གོང་ཚད་ཁེ་ཏོག་ཏོ་སྦེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་འདི་ཚུ་གིས་ཨེསི་པི་ཨེན་ཊར་པ་རའིཛ་དང་གཅིག་ཁར་ལུ་འབྲེལ་བ་མཛད་གནང་ཟེར་ཞུ་ནི་ལགས། Hello everyone, I'm Jiten Ledri and I'm the sales manager of Bhutan Building Solutions. Today, I'm going to show you all the various products BBSS deals with within Bhutan. The first one is different grouts. Grouts are available in different shades and these are MYK Armands from India. So next we have waterproofing materials which are used for different purposes in different parts of your building. For example, in kitchen, toilet, bathrooms, swimming pools, and balconies. It also helps in prevention in water seepage on the floor and on the walls, which will help to prevent ruining of structural integrity of your building. And we also provide different insulation materials such as sound insulation, thermal insulation, and pipe insulation, which are available in different sizes. Bhutan Building Solutions also provide solution for organic waste. So we provide our customer with food waste disposal. It is environmental friendly and very hygienic, and you don't have to deal with any more organic waste management. We also have ACs, Daikin AC and Panasonic AC. Regarding the installation and maintenance of AC, we provide all the facilities and is available in our office. Thank you. པ་པ་པ་ལྟ་ཤིག། ད་ནངས་པ་མི་གནས་སྐབས་ཚང་མི་ས་དང་འཇིགས་སྐུལ་ཚང་མི་ས་ག་དེ་སྦེ་ཐོནམ་སྨོ། ངེའི་ཁྱིམ་ནང་ལུ་ཨེ་སི་ཡོདཔ་ཤེས་ཞིནམ་ལས་ར་གུ་བཟང་པོ་ཨཔ་དབང་དྲག་ཟེར། ད་རུང་ངེའི་ཁྱིམ་ས་འདི་ཚུ་ངེའི་ཁྱིམ་ནང་ལུ་ཉབ་ཉག་གེ་ཟེར་མཐོང་ཡི་ཏེ། ཨཔ་དབང་དྲག་ཟེར་བའི་གི་མིང་ཅིག་ཨིན་སྨོ། Did you know that Education Pro Institute have now started offering IELTS help classes for aspiring candidates for Australia, Canada, UK, and United States of America? The education system in Bhutan uses English as the primary language of instruction. However, Bhutanese are required to prove English language proficiency when they go abroad for further studies. Register using the below link and you may opt to study online or face-to-face, or afternoon class or evening class with one of the best teachers available in the market. Recognizing this, and with the emerging market demand, Education Pro has started a robust IELTS preparation course. The course is designed primarily to familiarize students with the testing system and with the kind of materials used. It's a month-long program designed for you in mastering in IELTS only at Ngultrum 5000. At Education Pro, we use materials prepared by trained and certified IELTS trainers. The idea is to get students as familiar as possible with the testing system and the materials. We hope that you find our services of good value as you prepare for your career. This is the best offer you will find nowhere else but at Education Pro Institute. Come check it out. Education Pro. ཝའི། ག་ཅི་འབད་ནི་གི་རྩིས་རྐྱབ་སྨོ་ཁྱོད། ངེ་གི་རྒྱ་ཚ་འདི་ཁྱོད་འབད་ས་བཞག་ནི་མེན་ན། ལག་རྟགས་འདི་མ་སྤྲོད་པ་ཅིན། ཨའུ་ཨིན་ལགས། ཨོ། ཨའུ། ཨའུ། ཁ་ཏོན་འདི་མ་སླབ་པ་ཅིན། ཤོབ། ཤོབ། ངེའི་རྒྱ་ཚ་ལོག་མ་སྤྲོད་མི་མི་འདི་ལུ་མིག་གསརཔ་ཅིག་བལྟ་དགོཔ་ཐལ་འོང་མས། ཧ་ལོ། ཧ་ལོ། ཝའི། ལགཔ་གཡས་སི་སི་སྦེ་ཁོ་གིས་བཞག་ད་པས། སྦྱིན་བདག་ཏི་རུ་རྫོགས་སོ་འདུག་ལགས། སྦྱིན་བདག་ཏི་རུ་རྫོགས་སོ་འདུག་ལགས། ཏི་རུ་རྫོགས་པ་ཏེ། ལགས་འཇམ་ཤོས་འདི་ར་ཨ་ནི་མས་ཏེ། ཚ་ག་མ་ཚུགས་མི་མི་ང་ད་ལྟོ་ལྟ་མ་ང་ཁྱོད། ང་ཨེམ་པེ་ལས་བཙུགས་ལགས་སྦྱིན་བདག། ག་ཅི་སྨོ་ཨེམ་པེ་ཟེར་མི་འདི། ཡ་ཡ་ཁ་རེ་ཁ་རེ་ཐ་བེན་ཕང་པིན་ཆ་ཏ་ཏོ་ཚ་ཨ་རོ་ག་རོ་ཐ་ལུ་བེ་གི་བེ་ཤི་རུ་ནམ་བེ་རུ་ཨེམ་པེ་ཞབས་ཏེ་ཐུ་ལེ་གྲུ་ཁྲིན་ནང་ལུ་ཏི་རུ་བཙུགས་སོ་བས་སྨ་རེ། ཨེམ་པེ་འདི་ཨེམ་པེ་རེ་མེན་མས། ངེ་གི་འདི་ནང་བཙུགས་སྨ་རེ། རབ་རྒྱས་དང་གཅིག་ཁར་ལུ་གསུང་ཆོས་བཞེས་པར་བྱོན་ཤོག་ཟེར་བའི་གི་ལས་རིམ་འདི་ལོག་སྟེ་ར་འཕྲོ་མཐུད་ཕུལཝ་དང་གཅིག་ཁར་ལུ་ང་བཅས་ར་གི་ལས་རིམ་གྱི་རྒྱབ་སྐྱོར་པ་སེང་གེ་ཚོང་ལས་སྡེ་ཚན་དང་དེ་བཟུམ་སྦེ་གཞན་ཡང་བྷུ་ཊཱན་བིལ་ཌིང་སོ་ལུ་ཤཱནསི་ཨེསི་པི་ཚོང་ལས་དེ་ལས་གཞན་དང་གཞན་ཡང་རྒྱབ་སྐྱོར་འབད་མི་ང་བཅས་འབྲུག་གློག་མེ་ལས་འཛིན་ཨེ་ཇུ་ཀེ་ཤཱན་པྲོ་དེ་ལས་ཌི་ཇི་ཊལ་ཨཱཊསི་ཨེནཌ་པི་རིན་ཊིང་དང་ང་བཅས་ར་ད་རིས་འཁྲབ་སྟེགས་འདི་ལག་ལེན་འཐབ་ནི་གི་གོ་སྐབས་ཐོབ་མི་འདི་ཡང་ང་བཅས་ར་སེ་ཁོ་གི་བཀའ་དྲིན་ལས་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་བཅས་ར་གི་ལས་རིམ་འདི་ལོག་སྟེ་ར་ཚར་ཞུ་རོགས་ཞུ་བ་ཅིན་མི་མིང་གཏམ་ཅན་ཚུ་དང་གཅིག་ཁར་ལུ་ཕྱི་ནང་གསང་གསུམ་གྱི་ལོ་རྒྱུས་ཚུ་སྤྲོ་བ་ཆེ་ཏོག་ཏོ་སྦེ་བྱོན་མི་ཕུལ་ནི་ཨིན་ལགས། ལགས་སོ་ལགས། ད་མགྱོནམ་ངེ་ལུ་ད་ད་རུང་ད་ལྟོ་གི་ལས་རིམ་འདི་ང་བཅས་ཀྱི་ནང་ལས་མར་ད་སང་ལོ་རྩོད་བསྡུར་ཟེར་ད་ཨིང་སྐད་ནང་འབད་བ་ཅིན་ཝིས་པར་ཅེ་ལེནཇ་ཟེར་མི་ཅིག་ཨིན་ལགས། ད་འདི་རྩོད་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ཨུ་པེམ་ཏ་ཟེ་གིས་གསན་ཚུགས་པས་ག་ལགས། གོ་ཡི་ག་ལགས། ཨུ་པེམ་ཏ་ཟེ་ག་ཏེ་ཡོད་ལགས་ད་ལྟོ། ལགས། དེ་འབད་བ་ཅིན་ཨུ་ཅུན་ཛུ་ཁྱོད་ཀྱིས་ཨང་གཅིག་ལས་ལྔ་ཚུན་ཚོད་བར་ན་གཅིག་གཉིས་གསུམ་བཞི་ལྔ་ལས་གཅིག་གདམ་ཁ་རྐྱབ་གནང་། ཨང་གསུམ་པ། ལགས། གསུམ་པ་འབད་བ་ཅིན་སུ་ཇ་ཨིན་མས་སྨོ་ལགས། ཨ་ནི་གསུང་ད་འབད་བཏུབ་ལགས། གསུང་ད་འབད་བཏུབ་ལགས། གསུང་ད་འབད་བཏུབ། གསུང་ཤིག་ལགས། ལགས་སོ་ཅིག་ལགས། དེ་འབད་བ་ཅིན་ད་ཨུ་པེམ་ཏ་ཟེ། གཉིས་པ་འདི་ག་ཅི་གི་ལགས། འབྲུག་གི་མགྱོནམ་ཟེར་འོང་མས་ལགས། འབྲུག་གི་མགྱོནམ་ཟེར་ན། འོང་ལགས། དེ་འདི་སྨོ། འབྲུག་གི་རྒྱལམོ། འབྲུག་གི་རྒྱལམོ་ཟེར་སླབ་ཨིན། འབྲུག་གི་རྒྱལམོ། ཧ་མ་གོ། ཚར་ཅིག་སླབ་ཤིག་ཡ། འབྲུག་གི་རྒྱལམོ། ཧ་མ་གོ། འབྲུག་གི་རྒྱལམོ། གཅིག། པདྨ་སྟག་གཟིག། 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 ལགས། འཕྲོ་མཐུད་ཀྱི་ལས་རིམ་ནང་ལུ་ར་ང་བཅས་ཀྱི་ད་ང་བཅས་ར་གི་རྒྱབ་སྐྱོར་པ་ཏེ་སེང་གེ་ཚོང་ལས་སྡེ་ཚན་གྱི་སྐོར་ལས་ཏེ་ང་བཅས་དྲི་བ་དང་དུས་ཀྱི་ཨ་ནི་ལས་རིམ་ཆུང་ཀུ་ཅིག་བཟོ་སྟེ་ཡོད་པས་ལགས། དང་པ་ར་ཏེ་འུ་བརྩོན་འགྲུས་ལུ་ད་སེང་གེ་ཚོང་ལས་སྡེ་ཚན་གྱིས་ཏེ་ད་ག་ཅི་ར་བཟོ་སྐྲུན་འབད་ཨིན་ན། དེ་གི་ད་ཁོང་ལུ་ཡིག་ཚང་ག་ཅི་ར་ཡོདཔ་ཨིན་ན་ཅིག་གསུང་བཀའ་དྲིན་བསྐྱང་གནང་། རོགས་ཁྱིམ་བཟོ་གི་ཅ་ཆས། དེ་ལས་འབྲུག་སོ་ཡ། དེ་ལས་གཟིམ་དཔོན་ཨོ་ཊོ་མོ་བཱའིལ་ལགས། རོགས་ཨ་ནི་འདི་ཚུ་ཏེ་ཁོང་འདི་ཚུ་གིས་ལག་ལེན་འཐབ་ནི་འདུག་ཟེར་ཞུ་ནི་ཨིན་ལགས། ཐུགས་བདེན་ཐུགས་བདེན། ཁོ་ཅིག་ཟེར་ཞུ་ནི་ཨིན། ཏེ་ད་ཨོ་དགེ་ལེགས་ལུ་དྲི་བ་འདི། ཏེ་ད་སེང་གེ་ཚོང་ལས་སྡེ་ཚན་གྱིས་ཏེ་ད་ཏེ་བཟོ་སྐྲུན་འབད་དེ་ཡོད་མི་གི་ཏེ་ད་འབྲུག་སོ་ཡ་ཟེར་མི་གི་ཨ་ནི་དེ་གི་ཏེ་ད་བཅུད་ཅན་འབད་བ་ཅིན་བརྒྱ་ཆ་ལས་ག་དེམ་ཅིག་དེ་ཅིག་ཡོདཔ་ཨིན་ན་ལགས། ད་མ་པ་ང་གིས་ཨ་ནི་སྦེ་བལྟཝ་ད་ལུ་བརྒྱ་ཆ་ནང་ལས་འབད་བ་ཅིན་ཡོདཔ་ཅིག་50་52་དེ་ཅིག་དར་ཁྱབ་མ་འགྱོ་ག་ཟེར་ང་ར་ཨ་ནི་སྦེ་ཚོརཝ་མས་ལགས། དེ་ཕོག་ཅི་ལགས། དེ་ཡང་ལན་ཕོག་ཅི་ཟེར་ཞུ་ནི་ཨིན། ད་དེ་དང་གཅིག་ཁར་ལུ་ད་དྲི་བ་འདི་ད་རུང་འབྲུག་སོ་ཡ་གིས་རང་གི་གཟུགས་ཀྱི་དོན་ལུ་ཕན་པ་ག་ཅི་ར་ཡོདཔ་ཨིན་ན། ཨ་ནི་ཅིག་འབྲུག་ཁྱོད་ར་གིས། ལགས་སོ་ལགས། ད་འབྲུག་སོ་ཡ་གིས་ད་ང་བཅས་ཀྱི་གཟུགས་ལུ་ཕན་པའི་གི་རྫས་སྦྱོར་བཟུམ་ཅིག་འབད་བ་ཅིན་ལགས། ད་ད་རེས་ནངས་པ་གི་དུས་ལུ་ང་བཅས་ར་མི་ག་ར་ལགས་ན་གཞོན་འདི་ཚུ་ལགས་ད་ན་གཞོན་འདི་ཚུ་ག་ར་ལུ་ཏེ་གཟུགས་ཉམས་བཏང་ནི་ར་མེད་ག་ཨིན་སྨོ་ལགས། ཏེ་ལ་ལུ་འབྲུག་མ་པ་ལས་ད་ང་བཅས་ར་གི་ད་ང་བཅས་ར་གི་བླམ་མཁནམ་འདི་ཚུ་གིས་ཏེ་གནམ་མེད་ས་མེད་ཆོས་ཀྱི་སྐོར་ལས་ག་ཅི་ར་གསུང་གནངམ་ད་ལུ་ཏེ་འདི་ནང་ལུ་ལས་འདི་ཚུ་ག་དེ་སྦེ་ཨིན་ན་ཤ་ཟ་བ་ཅིན་ལས་ག་དེ་སྦེ་ཨིན་ན་འདི་ཚུ་ཨ་རྟག་ར་གསུང་གསུང་ནི་འདི་གིས་ལགས། ད་ང་བཅས་ན་གཞོན་འདི་ཚུ་གིས་ཤ་ཧ་ལམ་ཅིག་སྤང་སུ་སྤང་སུ་ར་འབད་དེ་འབད་ལགས། ཏེ་ཨ་ནི་འདི་རུ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། ཏེ་འདི་ཨིནམ་ལས་བརྟེནམ་ད་ལུ་ད་རུང་འདི་ནང་ལུ་ང་བཅས་ར་གི་ཤ་ནང་ཡོད་པའི་གི་རྫས་སྦྱོར་འདི་ཚུ་དགོཔ་ཁག་ཆེ་བས་ལགས། ཏེ་ཨ་ནི་དོན་དག་ལས་ཏེ་རུང་འདི་ནང་ལུ་རྫས་སྦྱོར་ལགས། ཤ་ནང་ཡོད་པའི་གི་རྫས་སྦྱོར་འདི་ཚུ་ཏེ་འདི་ནང་ལུ་ག་ར་ཚང་སྦེ་ཡོདཔ་ལས་བརྟེན་ཏེ་གིས་ལགས། ང་བཅས་ཀྱི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་ཚུགས་པའི་གི་རྫས་སྦྱོར་འདི་ཚུ་ཏེ་རུང་ཚ་གྱང་ག་ནི་མིན་འདུག་ལགས། ང་གིས་ཨ་ནི་བལྟཝ་ད་ལུ་ག་ར་འདི་ནང་ལུ་ཅིག་ཚང་སྦེ་ལགས། ཏེ་རུང་ཨ་ནཱ་འདུག་ལགས། ཨ་ནཱ་ཨ་ནི་བཟུམ་སྦེ། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། མ་ཏོག་ཏོ་སྦེ་གསུང་གནང་སྟེ། དེ་ཅིག་ཁར་ལུ་མཇུག་མཇུག་ར་ལགས། ག་ཅི་ར་ཚོང་འབྲེལ་འཐབ་ཨིན་ན་སེང་པོ་ཨོ་ཊོ་མོ་བཱའིལ་གྱི་ཁ་ཐུག་ལས། ད་མ་པ་ད་ང་བཅས་ཀྱི་སྣུམ་འཁོར་དང་གཅིག་ཁར་འབྲེལ་བའི་གི་ཉིནམ་ཅིག་མས་པ་སྨོ་ལགས། ཨིན། ད་ཨ་ནི་འབད་ནི་འདི་གིས་འདི་ནང་ངེའི་ཁ་ཐུག་ལས་འབད་བ་ཅིན་ཨ་ནི་ཊརཀ་དང་ཨ་ནི་ཨི་ཅར་གྱི་ཊརཀ་དང་དེ་ལས་བཱས་འདི་ཚུ་ཨ་ནི་དར་ཁྱབ་ཨ་ནི་སྦེ་ར་ཐོནམ་མས་ལགས། ང་གིས་བལྟཝ་ད་ལུ། ལགས། འདི་གིས་མི་ལུ་ཕན་ཕནམ་མས་ལགས་ཨ་ནི། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་ང་བཅས་ར་སེང་གེ་ཚོང་ལས་སྡེ་ཚན་འདི་རྒྱལ་ཁབ་ནང་ལུ་ཚོང་ལས་སྡེ་ཚན་གྱི་གྲས་ལས་སྦོམ་ཅིག་སྦེ་ཏེ་འདི་སྐོར་ལས་མ་མཁྱེནམ་མ་པ་ལས་མིན་འདུག་ལགས། ཏེ་ནཱ་བུ་ལུ་དྲི་བ་བཀོད་བཞིན་དུ་ནཱ་བུ་གིས་ལན་ཡང་མ་ཏོག་ཏོ་སྦེ་གསུང་གནང་སྟེ་ལན་ག་ར་ཕོག་ཅི་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཨོ་པདྨ་སྟག་གཟིག་ལུ་ཏེ་ང་ར་གི་ཁ་ཐུག་ལས་དྲི་བ་ཆུང་ཀུ་ཅིག་ལགས། ད་ཨ་ནི་འདི་ག་གནམ་ལོ་1992་དེ་ཅིག་ནང་ལུ་ཏེ་མ་དམག་གི་སྦྱོང་བརྡར་འབད་ས་ལུ་ཨ་ནི་ནཱ་གི་ཨ་ནི་བཟུམ་གྱི་གསུང་ཅིག་གོ་ཡི་ཟེར་ལགས། ད་ཨ་ནི་ལེགས་ཤོམ་སྦེ་ར་འདི་ང་གོ་མ་ཚུགས། ཏེ་ད་མ་དམག་གི་སྦྱོང་བརྡར་འབད་ས་ལུ་ཡང་མ་བྱོན་བྱོནམ་གྱི་གསུང་ཅིག་ཨ་ནི་སྐོར་ལས་གསུང་ནི་ཡོད་ག་ལགས། ད་འདི་ག་གནམ་ལོ་འབད་བ་ཅིན་92་ནང་མས་ལགས། ད་ཨ་ནི་སྐབས་སུ་འབད་བ་ཅིན་ང་བཅས་ལྷོ་མཚམས་བདའ་སྟེ་ཏེ་འདི་ག་ང་བཅས་ར་ད་གཞུང་རྩ་བ་གསུམ་ལུ་ཕྱག་ཕྱིད་ཞུ་བའི་སྐབས་སུ་ལུ་ཏེ་འདི་ནང་ང་བཅས་ཀྱི་དམག་མི་གི་སྦྱོང་བརྡར་མ་འདྲཝ་མ་འདྲཝ་སྦེ་འབད་བའི་སྐབས་སུ་ལུ་ཏེ་ང་བཅས་ར་གིས་ག་ཅི་ར་འབད་རུང་ར་ཡང་ཏེ་གསང་བ་གི་ཐོག་ལས་སྦེ་ཏེ་ང་བཅས་ཀྱིས་ཨ་ནི་ད་ཀྲོབ་དང་ཚ་ལྷབ་ས་བམ་གྱི་ཚ་ལྷབ་ས་འདི་ཚུ་ལུ་ཕར་ལུ་ང་བཅས་ཀྱིས་ཨ་ནི་སྦེ་འགྱོཝ་ད་ལུ་ཏེ་འདི་ནང་ལུ་ད་ང་བཅས་གནམ་མེད་ས་མེད་གསང་བ་སྦེ་འགྱོ་དགོ་པས་ལགས། ཁུ་སིམ་སིམ་སྦེ་ཁབ་ཅིག་མར་བཀོ་རུང་ར་ཡང་ཏེ་སྐད་མ་གོ་སྦེ་འགྱོ་དགོ་ཟེར་མས་པ་ལགས། ཏེ་ང་ཏེ་དེ་སྦེ་འགྱོ་བ་ཅིན་ཏེ་འདྲོག་ཅེས་མིན་ནུག་ཟེར་མནོ་སྟེ་ཏེ་ང་ཨ་ནི་དེ་དྲག་ལས་ཏེ་མར་ཁོང་ཆ་ཁྱབ་འདི་ཁར་དམག་མི་ང་བཅས་5000་དེ་ཅིག་ཡོད་ལགས། ཏེ་འདི་ཁར་92་ཀྱི་སྐབས་སུ་ལུ་ང་བཅས་མི་ལི་ཤ་ཊེ་ནིང་རྐྱབ་དོ་ལགས། ད་འདི་ནང་ལུ་ཏེ་ང་གིས་ཨ་ནི་རྒྱ་ལམ་གྱི་ཨ་ཞེ་ཐལ་འོང་ཟེར་མི་ཟེར་ལགས། རྒྱ་ལམ་རྒྱ་ལམ་གྱི་ཨ་ཞེ་ཟེར། ཏེ་འདི་ཁར་གནམ་མེད་ས་མེད་ཡུདཔ་ཅིག་ཁ་ལས་ལྟོ་སྐྱེ་ཁ་སྐོམ་དེ་ལས་ཏེ་འུ་སྡུག་ཡུདཔ་ཅིག་ཁ་ལས་སྦྱོང་བརྡར་འདི་མཇུག་བསྡུ་ནི་མེད། ཉིནམ་གཅིག་བ་ཉིནམ་གཅིག་ག་དྲག་འོང་འབད་དགོ་ལས་ཏེ་ཡུདཔ་ཅིག་ཁ་ལས་མི་ཙའུ་ཙིའུ་ཐལཝ་འདྲཝ་འོང་ལགས། ད་ཨ་ནཱ་ར་ང་གནམ་མེད་ས་མེད་སྐད་རྐྱབ། དེ་ལས་ང་བཅས་ཀྱིས་ཨ་ནི་ལུ་ལྷ་རྒྱལ་ལོ་ཟེར། ང་བཅས་རྒྱལ་ཁབ་འདི་ང་བཅས་དཔལ་ལས་འབྲུག་པ་ར་རྒྱལ་བཅུག་ཟེར། ད་ཨ་ནི་ཚིག་འདི་ག་ཅི་སྨོ་ཟེར་ག་ར་དགྲ་ལྷ་གི་ཚིག་ནང་ཡོད་པས་ལགས། ད་ལོ་ཕྱུགས་རྟག་ཏུ་ལེགས། ཆར་ཆུ་དུས་སུ་འབབ་ཟེར། ཏེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་རྒྱལ་སྤྱིའི་བསྟན་པ་དར་བར་ཤོག། སངས་རྒྱས་ཀྱི་བསྟན་པ་དར་བར་ཤོག་ཟེར། ཨ་ནི་བཟུམ་འདི་ཚུ་ཚིག་འདི་ཏེ་ང་བཅས་ག་ར་ཨ་ནི་གི་ཚིག་འདི་ཚུ་ཏེ་སེམས་ཁར་བཞག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་མས། ཏེ་གཙོ་བོ་ར་སྨན་ཆུ་བུམ་འདི་གཞི་བཞག་ད་མི་ཏེ་གདོང་ལས་སྨན་ཆུ་བུམ་བཏང་ད་མི་ཚིག་འདི་ང་བཅས་ཀོ་རིའི་རྒྱན་འདི་ནང་ལུ་སྦེ་སྙན་ངག་ནང་འབད་བ་ཅིན་ཀོ་རིའི་རྒྱན་ཟེར་མི་འདི་ཨིན་ལགས། ཀོ་རིའི་རྒྱན་འདི་ང་བཅས་ག་ར་དྲན་པ་བསྟེན་ཞིནམ་ཚིག་འདི་ཨ་ནི་སྐད་ལུ་མ་བལྟ་བར་ཚིག་ལུ་བལྟ་ཞིནམ་ད་སྦེ་བལྟ་བ་ཅིན་གནམ་མེད་ས་མེད་དོན་དག་ཅིག་ཡོད་ལགས། ཏེ་མི་མང་ཤོས་ཅིག་ར་པདྨ་བཏགས་ཏེ་སྨན་ཆུ་བུམ་བཏགས་ཏེ་ཟེར་ཏེ་མཇུག་ལུ་བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་སརྦ་མངྒ་ལམ་ཟེར་འདུག་པ་སྨོ་ལགས། སརྦ་མངྒ་ལམ་ནང་ང་བཅས་ཨ་ནི་སཾསྐྲྀཏ་ནང་འབད་བ་ཅིན་ད་ཨ་ནི་ང་བཅས་ཀྱི་སཾསྐྲྀཏ་ནང་འབད་བ་ཅིན་ཏེ་སརྦ་མངྒ་ལམ་ཟེར་མི་འདི་ང་བཅས་བཀྲ་ཤིས་བདེ་ལེགས་ཟེར་སླབ་བཟུམ་ཅིག་མས་པ་ལགས། སརྦ་མངྒ་ལམ་བཀྲ་ཤིས་བདེ་ལེགས་ཟེར། སརྦ་མངྒ་ལམ་འདི་བཀྲ་ཤིས་བདེ་ལེགས་ཟེར་སླབ་ཨིན། ད་ཨ་ནི་བཀྲ་ཤིས་བདེ་ལེགས་འདི་ག་ཅི་སྨོ་ཟེར་བ་ཅིན་ཞབས་ས་ལ་བརྡབས་པའི་སྒྲ་གིས་གདུག་པ་ཅན་གྱི་མགོ་བོ་ཚལ་པ་བརྒྱད་པ་ར་ཟེར། ཞབས་འདི་གཡསཔ་འདི་ས་ལུ་བརྡབ་ད་ལུ་ཏེ་ཕྱག་ན་རྡོ་རྗེ་སྦེ་འདུག་པ་ལགས། ཕྱག་ན་རྡོ་རྗེ་ཞབས་གཡསཔ་འདི་ས་ལུ་བརྡབ་སྟེ་སྦེ་སྒྲ་གིས་གདུག་པ་ཅན་གྱི་མགོ་བོ་ཚལ་པ་བརྒྱད་པ་བརྡབ་ཟེར་བརྡབ་སོང་ཅིག་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཕྱག་ན་རྡོ་རྗེ་གིས་ཟིལ་གནོན་ཏེ་སྦེ་ཏེ་མཇུག་བསྡུཝ་ཨིན། གཅིག་གཅིག་སོ་སོ་ང་བཅས་དཔལ་ལྡན་འབྲུག་པ་ར་རྒྱལཝ་ཨིན་ཟེར་ཚིག་འདི་ཨ་ནི་སྦེ་ཨིན་ཟེར་ཞུ་ནི་ཨིན། ལགས་སོ་ལགས་སོ། ཏེ་ད་ད་རིས་ད་རུང་ལྷག་སྟེ་སྦེ་ང་ར་གིས་ཤེས་མ་ཚུགས་ལགས། ཨ་ནི་ཞབས་ཕྱི་ཚུ་གུ་ལས། ཏེ་ད་ཨ་ནི་སྦེ་འབདཝ་ད་ད་ལྟོ་ཁྱོད་ར་གིས་གསུངས་པ་དང་སྨོ་ཤིག་གནམ་མེད་ས་མེད་ཁུངས་དང་འགལ་བ་སྦོམ་ཡོདཔ་ཨིན་མས། གནམ་མེད་ས་མེད་བཀའ་དྲིན་ཆེ། དེ་བཟུམ་སྦེ་ར་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་འདི་ཏེ་ལེགས་ཤོམ་སྦེ་ར་ཧ་གོ་གོ་མནོ་བའི་གི་རེ་བ་ཡོད། ད་དེ་ར་གཅིག་ཁར་ལུ་ད་རིས་ང་བཅས་ཀྱི་ལས་རིམ་འདི་གི་ད་རྩེདམོ་མཇུག་འདི་ཏེ་ང་བཅས་ར་གི་མགྱོགས་རིམ་ཟེར་ད་ཨིང་སྐད་ནང་འབད་བ་ཅིན་Rapid Fire Round ཟེར་མི་འདི་ཨིན་ལགས། ལགས་སོ་ལགས། ཏེ་ང་བཅས་ར་མགྱོགས་རིམ་གྱི་ལས་རིམ་འདི་དང་པ་ར་ཨོ་པདྨ་བཏགས་གཟིགས་ལས་སྦེ་འགོ་བཙུགས་ནི། ཨམ་བི་ཝ་ལ་ཏེ་འདི་སྦེ་མཇུག་དང་པ་འདི་ཁྱོད་རའི་སྐོར་ལས་ཚིག་གསུམ་བཤད་པ་རྐྱབ་གནང་ལགས། ད་མ་པ་ཕྱི་གི་ལྟར་སྣང་ལུ་འབད་བ་ཅིན་པདྨ་བཏགས་གཟིགས་ཟེར་པདྨ་བཏགས་གཟིགས་ཟེར་སླབ་མས་སྨོ་ལགས། ཏེ་པདྨ་ཟེར་མི་འདི་མེ་ཏོག་པདྨ་མས། བཏགས་ཟེར་མི་འདི་སེམས་ཅན་བཏགས་འདི་མས། གཟིགས་ཟེར་མི་འདི་ཏེ་ད་སེམས་ཅན་གཟིགས་འདི་མས། ཏེ་པདྨ་ཅིག་དང་མེ་ཏོག་པདྨ་ཅིག་དང་བཏགས་ཅིག་གཟིགས་ཅིག་ཨ་ནི་གསུམ་འདི་ཨིན་ལགས། ལགས། ཏེ་ད་ནཱ་ལུ་གདམ་ཁ་གསུམ་ཡོད་ལགས། བསད་ནི་གཉེན་རྐྱབ་ནི་དེ་ལས་ཨ་རོགས་དགའ་རོགས། ཏེ་ཨམ་བརྩོན་འགྲུས་རྡོ་རྗེ་ཨོམ་དེ་ལས་ད་ལྟོ་ཁྱོད་ར་གི་ཨམ་སྲུ་ལགས། ཏེ་ག་དང་གཅིག་གཉེན་རྐྱབ་ན་ག་བསད་ན་ག་ཨ་རོགས་དགའ་རོགས་སྦེ་བཞག་ན། ད་གཉེན་འདི་ད་ལྟོ་ཨམ་སྲུ་དང་གཅིག་ཁར་ར་རྐྱབ་དགོཔ་འདྲས་མེན་ན་ལགས། ཨོ་ལགས། ཏེ་ཨ་རོགས་དགའ་རོགས་འདི་ལགས། ད་ཨ་རོགས་དགའ་རོགས་འདི་ང་ད་ལྟོ་ང་རའི་བརྩོན་འགྲུས་དྲག་ནི་བཟུམ་ཅིག་འདུག། ད་བསད་ནི་འདི། བསད་ནི་འདི། ཏེ་གཅིག་འདི་བསད་དགོ་ར་བསད་དགོ་པ་ཏེ་ལགས། བསད་དགོ་ཡ། ཨོ་ལགས། བའོ་ད་བསད་ནི་འདི་འབད་ར་མི་ཚུགས་ད་ནི་འབདན། ལགས། ད་ཁྱོད་ཀྱི་ཁ་ཐུག་ལས་ཨམ་བརྩོན་འགྲུས་བཟངམོ་ལུ་སྤྱོད་ལམ་ཅིག་བསྒྱུར་བཅོས་རྐྱབ་དགོ་པ་ཅིན་ག་ཅི་རྐྱབ་དགོཔ་འདུག་ལགས། ད་བརྩོན་འགྲུས་ཀྱི་ཁ་ཐུག་ལས་ཏེ་མ་པ་ག་ར་རོགས་མ་ར་གིས་ཏིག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 ་སྦེ་རོགས་ཤེས་པས། ཏེ་ཨིན་རུང་ར་ད་གཙོ་བོ་ར་ང་བཅས་ར་ག་ཅི་ར་འབད་མ་འབད་རུང་ར་ང་བཅས་ཀྱི་མི་གིས་ག་ཡ་ཟེར་གནམ་མེད་ས་མེད་སླབ་ཞིནམ་གིས་ཝའི་ངེ་གི་འདི་ད་ག་དེ་སྦེ་འགྱོ་དོ་ག་ཟེར་མི་འདི་རང་གིས་རང་བརྟག་དཔྱད་འབད་དགོཔ་འདི་ག་ནི་བ་ཁག་ཆེ་ཟེར་མི་འདི། ད་མི་གཏམ་ག་ཅི་ར་ཐོནམ་ད་ལུ་ང་བཅས་ཀྱིས་མི་ག་ཅི་བཟུམ་ཅིག་འབད་བཅུག་མ་ནི་སྨོ་ཤིག་ལགས། པ་ཁྱོད་མི་གཏམ་འདུག་ཟེར་སླབ་ག་མནོ་འབད་བཅུག་ད་རང་གིས་ག་མནོ་འབད་ནི་མེན་པ་ལགས། ཏེ་རང་གིས་གདམ་ཁ་རྐྱབ་དགོ་པ། ད་ད་མ་ང་སླབ་མི་ནི་ཏེ་ག་ཅི་ལེགས་ཤོམ་ཅིག་འགྱོ་བ་ཅིན་ད་ད་རུང་སོབ་ཅིག་འགྱོ་བ་ཅིན་ལཱ་ཁག་འདུག། ཨ་ནི་འབད་ནི་འདི་གིས་ནམ་ར་འབད་རུང་ང་བཅས་ཀྱིས་རོགས་ཀྱིས་གདམ་ཁ་བྱིནམ་ད་ལུ་བརྟག་དཔྱད་འབད་ཟེར་མི་ཅིག་རེད། ད་ཏེ་འདི་ད་ཅི་གློག་བརྙན་འབྲུག་པ་ཀུན་ལེགས་ནང་ལས་ནཱ་གི་མཐོང་སྣང་སྤྲོ་ཤོས་ཅིག་ག་ཅི་སྨོ་ལགས། ད་སྤྲོ་བ་ཆེ་ཤོས་ཆེ་ཤོས་འདི་ར་ཏེ་ད་མ་པ་ཨིན་ནི་འདི་རོགས་ཅིག་འབྲུག་པ་ཀུན་ལེགས་གསུངས་ཏེ་ན་སྤྲོ་བ་འདི་ག་ར་ལེགས་ཤོམ་འདུག། ཏེ་ང་ར་གིས་དགའ་མི་འདི་འབད་བ་ཅིན་ཨ་ནི་ཤར་གཞུང་ཟེར་ཨ་ཞེ་རྒྱལ་འཛོམས་དང་གཅིག་ཁར་གྱི་སི་ཊིན་འདི་ར་དགའ་ཡ་ལགས། ག་ཅི་སྨོ་ཟེར་བ་ཅིན་ཧེ་མ་གི་ཨ་ནི་འཕྲུལ་སྣང་ཅིག་འདུག། ཏེ་ལྷག་པར་དུ་ང་བཅས་ར་གི་ཏེ་ད་འདི་ནང་ལུ་ཆོས་ཀྱི་ཁ་ཐུག་ལས་ཕོ་སྐྱེས་དང་ཨམ་སྲུ་མངམ་ཁ་འབྱལ་འབྱུང་ཟེར་མི་གི་ལུང་བསྟན་འདི་ཧེ་མ་ཆོས་རྗེ་འབྲུག་པ་ཀུན་ལེགས་ཀྱིས་ཨ་ནཱ་ར་ར་གསུངས་ནུག་པ་ལགས། ལགས། ད་བཙུནམོ་ལེ་ཤ་ཚུ་ག་ལས་ཁ་འབྱལ་འབྱུང་པ་སྨོ་ལགས། ད་ཨ་ནི་ལུང་བསྟན་འདི་ཨིན་མས། ད་ག་དེམ་ཅིག་སྦེ་ནངས་པ་དྲོ་པ་ཁྱོད་ལོགམ་ད་ལོག་མེད་ཞིནམ་ལས་ཁྱོད་དངོས་གྲུབ་རྡོ་རྗེ་ལོག་པ་ཅིན་ཁྱོད་ག་ཅི་འབད་འོང་འགོ་དང་པ་ར། ད་ང་དངོས་གྲུབ་རྡོ་རྗེ་སྦེ་ལོགམ་འདྲཝ་ཅིག་འབད་བ་ཅིན་ཏེ་ད་ཝའི་ལྟོ་ཚང་ཏེ་ད་ཁོ་གིས་ཨ་ནི་ཡ་མི་ཅིག་འབད་ནི་ཡོད་པ་ལགས་ཁྲིམས་སྐབས། ད་ཁོ་གནམ་མེད་ས་མེད་ཡ་མི་ཅིག་འབད་ནི་ཡོད་པས། སློབ་ཆུང་ཆུང་ཅིག་ཅིག་སྦེ། ཨོ་ལགས། ཏེ་ཁོ་ག་ཅི་སླབ་མས་ཟེར་བ་ཅིན་ཁོ་གིས་ང་ལུ་ཨ་ནི་སྦེ་སླབ་ནི་ཡོད་པ་ལགས། སློབ་དཔོན་པདྨ་བཏགས་གཟིགས་ཟེར་དྲི་བ་ཆུ་ཚོད་4་དེ་ཅིག་ང་ལུ་ཁོ་གིས་ཀོལ་རྐྱབ་ནི་ཡོད་ལགས། ཏེ་ག་ཅི་འབད་མནོ་ཁ་ཆུ་ཆུ་འདྲས་ད་ཁོ་གནམ་མེད་ས་མེད་ནོར་ཅིག་དོ་ཚུགས་འདྲས་མནོ། ཏེ་ང་ཚ་གྱང་ཅིག་ལངས་ཏེ་སྨོ། ད་ཆ་རོགས་འབད་ནི་འདི་གིས་དྲི་བ་ཨ་ནེམ་ཅིག་ནང་ཀོལ་འོངམ་ད་འདི་གནམ་མེད་ས་མེད་ཚ་གྱང་གནམ་མེད་ས་མེད་ཀོལ་རྐྱབ། ཏེ་ཐུག་ཏེ་ཁོ་ལས་ག་ཅི་འབད་དོ་ཟེར་ཟེར་བ་གིས་ང་ཉམས་བཏང་འོང་ཟེར་མནོ་སྟེ་ཁོ་རྒྱུག་དོ་ཟེར་མས་ལགས། ད་ག་དེམ་ཅིག་སྦེ་ཕུར་པ་འཕྲིན་ལས་སྦེ་ལོག་པ་ཅིན། ཏེ་ཕུར་པ་འཕྲིན་ལས་སྦེ་ལོགམ་འདྲཝ་ཅིག་འབད་བ་ཅིན་ཏེ་ད་ཁོ་མར་ལས་ལོགམ་ཅིག་ཏེ་ཅོག་ཡ་ཟེར་གཟུགས་ཐག་ཅིག་བསྒྲིང་བཞག་སྦེ་སྦེ། ཡ་ཆུ་ཚོད་10་དང་ཕྱེད་ཀ་ཡར་སོ་ནུག། ད་ང་ཨ་ལུ་སྐྱེ་བར་འགྱོ་དགོ་པས་ཟེར་ཁོ་ལུ་ཁོ་རྒྱུག་འགྱོ་ནི་ཅིག་ཡོད་པས་ལགས། ཨ་ནེམ་ཅིག་ཡོད། ཏེ་ག་དེམ་ཅིག་ཨ་པ་ཀརྨ་ཚེ་རིང་འབད་བ་ཅིན། ཝེ། ཁོ་ར་ཁྱོད་ཀྱིས་དེ་སྦེ་ར་མ་འབད་ཟེར་མེན་ན་ཟེར་སླབ་ནི་ཅིག་ཡོད། ཁོ་གིས་མིག་ཏོ་ཨ་ནི་སྦེ་བལྟ་ནི་ཅིག། ལགས་ལགས། ད་དེ་ཅིག་ལུ་ད་ཁྱོད་ར་གི་མི་ཚེ་ནང་ལུ་ཐབས་ཤེས་ག་ཅི་ཅིག་གིས་ད་ཁྱོད་ར་གི་མི་ཚེ་ཅིག་ཨ་ནི་ལེགས་བཅོས་ཅིག་འབད་ཚུགསཔ་ཅིག་ལགས། ཡང་འགྱུར་བཅོས་བཟུམ་ཅིག་ག་ ཅི་གི་ཐད་ལུ་འབད་རུང་ཚིག་གཅིག་ནང་ལུ། ད་ངེའི་མི་ཚེ་ནང་ལུ་ང་ར་གིས་ཨ་ནི་སྦེ་བལྟཝ་ད་ལུ་མ་པ་འདི་ཏེ་ག་ར་ད་མི་རྟག་པ་ར་མེན་སྨོ་ལགས། ཏེ་བརྟན་ཏོག་ཏོ་འདི་ག་ནི་ཡང་མིན་འདུག། ཏེ་རང་དང་རང་གི་གཟུགས་འདི་རང་གི་སེམས་འདི་དང་རང་གི་གཟུགས་འདི་ཁ་ཕྱེ་སྟེ་སེམས་འདི་གིས་སླབ་མས་པ། ཡ་ད་གཟུགས་ཁྱོད་སྡོད་སྨ་རེ་འཛམ་བུ་གླིང་འདི་ནང་། ད་ལྟོ་ཚུན་ཚོད་ནང་འཁོད་ཁྱོད་དང་ང་གཅིག་ཁར་སྡོད་ཅི། ད་ནངས་པ་ལས་ང་འགྱོ་ག་ལས་ཁྱོད་རུལ་སྦེ་སྦེ་ཏེ་མེ་བཏང་ནི་ཅིག་ར་ཨིན་ཟེར། ཨ་ནི་བཟུམ་གྱི་ཚོར་སྣང་འོང་མི་སྒང་ལས་ང་འདི་ག་ཅི་ར་འབད་རུང་ད་དྲང་བདེན་སླབ་དོ་བཅུག་པ་ཅིན་ང་བཅས་ར་གི་ཕོ་དང་མོ་སྦེ་སྤྲོ་བ་བཏོན་ཏེ་འབད་མ་འབད་རུང་དེ་སྤྲོ་བ་ཅིག་མ་མཐོང་ལགས། ཧེ་མ་གཞོནམ་སྦེ་སྡོདཔ་ད་ལུ་གནམ་མེད་ས་མེད་ཅིག་ཨ་ནི་ཚོར་སྣང་བྱུང་ཡི། ཏེ་ད་ལྟོ་ཨ་ནི་བཟུམ་ཅིག་གི་ཚོར་སྣང་འོང་མི་སྒང་ལས་མི་མཐོང་། རྒྱུ་དང་ཅ་ལ་འདི་ཚུ་ལས་སྙིང་པོ་ཅིག་མ་མཐོང་། ཨ་ནི་འབད་ནི་འདི་རང་གི་གཟུགས་དང་རང་གི་སེམས་ཁ་ཕྱེ་འགྱོ་ག་ལས་ལཱ་ཁག་འདུག་ཟེར་མནོ་སྟེ་ངེས་འབྱུང་སྐྱོ་ཤས་ཅིག་སྦེ་སྦོམ་ར་འོང་དོ་ཟེར་ཞུ་ནི་སྦེ། ད་ང་བཅས་ར་གློག་བརྙན་ཚོགས་པ་ནང་ལུ་ཁྱོད་ཀྱིས་ཕོ་འཁྲབ་རྩེདཔ་དང་མོ་འཁྲབ་རྩེདཔ་ནང་ལས་དགའ་ཤོས་ཅིག་ལགས། ཝའི་ཏེ་ད་ཨ་ནི་འབད་བ་ཅིན་འདི་ཕོ་འཁྲབ་རྩེདཔ་ག་ར་16་འབད་མི་ཙང་ཙང་མས། མོ་གཅིག་གི་མིང་ལགས། གཅིག་གི་མིང་ཕོ་འཁྲབ་རྩེདཔ་གཅིག་གི་མིང་ཏེ་མོ་འཁྲབ་རྩེདཔ་གཅིག་གི་མིང་ཐད་ཀར་དུ་སྦེ་གསུང་གནང་། ཏེ་ད་ང་རའི་གི་ཁ་ཐུག་ལས་འབད་བ་ཅིན་འདི་ང་འདི་ད་དྲང་བདེན་ཞུ་དགོ། མཚོ་སྐྱིད་མཚོ་མོ་ག་ཡ་ལགས། ཨ་ནི་མོ་འཁྲབ་རྩེདཔ་ནང་ལས་འདི་མཚོ་སྐྱིད་མཚོ་མོ་འདི་གནམ་མེད་ས་མེད་16་ཅིག་སྦེ་མཐོངམ་མས་ང་རའི་གི་མིག་ཏོ། དེ་རུང་ཕོ་འཁྲབ་རྩེདཔ་ནང་ལས་དོ་རུང་དྲག་ཤོས་རྒྱལམོ་རྡོ་རྗེ་གྲགས་པ་ལགས། ཏེ་ད་གློག་བརྙན་ཚོགས་པ་ནང་ལུ་ཉོག་བཤད་བཀོད་མི་ཅིག་གི་མིང་ལགས། ད་ར་ཨ་ནཱ་ཉོག་བཤད་བཀོད་སྡོད་མི་ཅིག་གི་མིང་། ཨ་ནི་འབད་བ་ཅིན་འདི་ལྟ་མ་ལྟ་མ་ཕར་ཕྱི་ཁར་ཐོནམ་ཅིག་རུང་འབབ་སྡོད་ནི་གི་ལོ་མེན་མས་ལགས། ཏེ་མ་པ་ཉོག་བཤད་བཀོད་མི་འདི་གནམ་མེད་ས་མེད་ལེགས་ཤོམ་མས་ལགས། ཨ་ནི་ག་ཅི་ར་ང་བཅས་འབད་བ་ཅིན་འུ་སྡུག་ཟེར་རུང་ཅིག་འོང་ལགས། ཨ་ནི་འུ་སྡུག་འདི་ཨིན་ལགས། ཁོ་འབད་བ་ཅིན་ཨ་ནི་ར་ཁ་རུ་ཁོ་རེ་སི་མིན་འདུག་པ། ཏེ་ཁོ་གནམ་མེད་ས་མེད་ལཱ་ཕྲང་སྟེ་ར་འབད་དགོཔ་ཅིག་མས་པ། ལགས་ལགས་བཀའ་དྲིན་ཆེ་ལགས། ད་ད་ལྟོ་ནཱ་གི་ང་བཅས་ར་མགྱོགས་རིམ་གྱི་ལས་རིམ་འདི་འོག་པེམ་ད་ཟེར་འགྱོ་དོ་ཡོད། ད་འུ་བརྩོན་འགྲུས་ཀྱིས་ལགས། ཐད་ཀར་དུ་སྦེ་ཁྱོད་རའི་སྐོར་ལས་བཤད་པ་རྐྱབ་ནི་གི་དོན་ལུ་ཚིག་གཅིག་ལགས། ཏེ་ང་ཕྱི་གི་མཐོང་སྣང་ནང་འབད་བ་ཅིན་ཏེ་གནམ་མེད་ས་མེད་ཨ་ནི་མི་འདི་ཚུ་གིས་བལྟ་ནི་སྦེ་ད་གློག་བརྙན་ནང་དེ་སྦེ་བཙུགས་མས། ཏེ་ང་གནམ་མེད་ས་མེད་དགོད་བྲ་ཚ་ཏོག་ཏོ་ཨ་ནི་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ཁྱོད་ཁ་ཐུག་ལས་འོག་པེམ་ད་ཟེར་ལུ་བསྒྱུར་བཅོས་ཅིག་རྐྱབ་དགོ་པ་ཅིན་ག་ཅི་ཐད་ཀར་ལུ་འབད་རུང་། ད་འོག་པེམ་ད་ཟེར་གྱི་སྐོར་ལས་བསྒྱུར་བཅོས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ཁོ་ལུ་བསྒྱུར་བཅོས་རྐྱབ་དགོ་མི་འདི་ད་ཨམ་སྲུ་ཨ་ཙི་མང་ཆེ་བ་སྦེ་ཁོ་གིས་ཨ་ནི་སོ་འདི་ནང་མ་མཐོང་ཟེར། ད་ག་ཏེ་ག་ཏེ་མེན་ན། ད་ཨམ་སྲུ་འདི་ཁོ་གིས་གནམ་མེད་ས་མེད་ག་དེ་སྦེ་ཨིན་ན་མ་ཤེས། ད་ཅིག་ཆེ་བ་ཅིན་ད་གནམ་མེད་ས་མེད་ཏེ་ལོ་གཉིས་གཉིས་གསུམ་གསུམ་བར་ན་ཨམ་སྲུ་རེ་སོ་ནི་འདི་མ་བཏུབ་ཟེར་ལགས། ཨ་ནི་བསྒྱུར་བཅོས་ཅིག་གཏང་དགོ་ནི་བཟུམ་ཅིག། ཏེ་ད་ཁྱོད་ཀྱིས་ཤེས་མི་ཨིན་ན་ལས་ད་ཚུན་ཚོད་འོག་པེམ་ད་ཟེར་ཨམ་སྲུ་ག་དེམ་ཅིག་སོ་ཡི་ལགས། ད་ང་གིས་ཤེས་ཤེསཔ་མཐོངམ་ར་ཨམ་སྲུ་གིས་འབད་རུང་ཨམ་སྲུ་གྱངས་ཁ་བཞི་ནང་ལྔ་ནང་ཅིག་ར་སོ་ནུག། ད་ཨ་རུ་ག་རུ་འདི་ང་བལྟ་བ་ཅིན་གྱངས་ཁ་མི་འོང་ལགས། ལགས། ཁྱོད་ད་འོག་ལུ་གདམ་ཁ་ཅིག་བསད་ནི་གཉེན་རྐྱབ་ནི་ད་ཨ་རུ་ག་རུ། ཏེ་འོག་པེམ་ད་ཟེར་དངོས་གྲུབ་རྡོ་རྗེ་དེ་ལས་ཕུར་པ་འཕྲིན་ལས་ལགས། ད་གཉེན་རྐྱབ་པ་ཅིན་ཏེ་ད་ང་ར་གི་འོག་པེམ་ད་ཟེར་ར་དྲག་ནི་བཟུམ་འདུག། ཨང་ལྔ་པ་ནང་མཆོང་གནང་ལགས་ད་ནཱ། ཏེ་ང་ད་ཨང་ལྔ་པ་སྦེ་མཇུག་འདི་ང་བཀྲ་ཤིས་ང་ཕམ་ནི་མེན་ན་མ་ཤེས། ལགས། དེ་ལས་ད་ཨ་རུ་ག་རུ་འདི་ད་ག་སླབ་ན་ཏེ་ད་ཨ་རུ་ག་རུ་འདི་ཏེ་ད་ཨོ་དངོས་གྲུབ་དྲག་ག་ལགས། ཨོ་དངོས་གྲུབ་འདི་ཏེ་ད་ང་ཨོ་ཟེར་སླབ་པའི་གུས་ཞབས་ཡོད་པས་ཟེར། ད་ཨིན་རུང་ཏེ་ད་ཨ་རུ་ག་རུ་སྦེ་བསྟེན་ད་ནི། ཏེ་ད་བསད་མི་འདི་ ཏེ་ཕུར་པ་འཕྲིན་ལས་མི་བསད། ད་ཨོ་ཕུར་པ་འཕྲིན་ལས་འདི་ནཱ་བསད་ནི་གི་ཕམ་མས། ལགས། ད་ཁྱོད་ཀྱི་འཁྲབ་རྩེདཔ་ཕོ་དང་མོ་དགའ་ཤོས་ཅིག་ལགས། ད་རུང་སྤྱིར་བཏང་གི་ག་ར་ལུ་གནམ་མེད་ས་མེད་16་དང་ཨ་ནི་འདུག། ག་ར་རེ་དགའ་ཡི་ལགས། ཨིན་དེ་ར་འབད་རུང་རང་གི་སེམས་ཀྱི་ཨ་ནི་དགའ་ཉམས་ཅིག་འདུག་པ་ལགས། ཏེ་འདི་ནང་ལས་འབད་བ་ཅིན་ང་མོ་ནང་ལས་འབད་བ་ཅིན་རྟ་མགྲིན་སྤུན་ཟླ་དགའ་ཡི་ལགས། དེ་ལས་ཕོ་ནང་ལས་འབད་བ་ཅིན་དེ་རུང་ཨོ་དངོས་གྲུབ་རྡོ་རྗེ་དང་རྒྱལམོ་རྡོ་རྗེ་དགའ་ཡི་ལགས། ཁྱོད་ཀྱི་གློག་བརྙན་མཐར་འཁྱོལ་ཅན་ཅིག་གི་མིང་ལགས། ངེའི་གློག་བརྙན་མཐར་འཁྱོལ་ཅན་གྱི་མིང་ཞུ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ང་མིང་ཡང་འདི་ནང་ལས་ར་འཐེན་ཏེ་ཡོད། ད་ལྟོ་ཡང་མི་གིས་འདི་ར་དགའ་ཡི། ཏེ་འགྲོ་བ་བཟངམོ་ལགས། ཏེ་ད་ཁྱོད་ཀྱི་མི་ཚེ་ནང་ལུ་གློག་བརྙན་རྩེ་ཚར་ཞིནམ་ལས་ཁྱོད་ཨ་ནི་གློག་བརྙན་འདི་འབདན་མ་ཚོར་ཙང་སྨ་རེ་མནོ་བའི་གི་གློག་བརྙན་ཅིག་ཡོད་ག། ད་དེ་མེད་ལགས། ད་བློ་འགྱོད་ཡོད་པའི་གི་ལཱ་འདི་ད་ལྟོ་ཚུན་ཚོད་མ་འབད་ལགས་ང་གིས། ནངས་པ་དྲོ་པ་ཁྱོད་ལོངམ་ད་ལུ་མཚོ་སྐྱིད་མཚོ་མོ་སྦེ་ལོང་པ་ཅིན། ད་ང་དྲོ་པ་ནམ་ལངམ་ཅིག་ར་མཚོ་སྐྱིད་མཚོ་མོ་སྦེ་འབད་བ་ཅིན་འདི་ཏེ་ཝའི་ཨ་མ་ང་ཟེར་ང་ཨ་ནི་འབདཝ་ལགས། ཏེ་རྟ་མགྲིན་སྤུན་ཟླ་མོ་ར་དགོད་བྲ་ཚ་ཏོག་ཏོ་འདུག་པ་ཏེ་ལགས་མོ་ཡང། རྟ་མགྲིན་སྤུན་ཟླ་འབད་བ་ཅིན། རྟ་མགྲིན་སྤུན་ཟླ་འབད་བ་ཅིན་ཏེ་ད་ཝའི་ཟེར་ཏེ་ཨ་ནི་ཅ་ཅིག་བཟོ་སྦེ་སྦེ་ཏེ་ཨ་ནི་སྦེ་འབད་འོང་ལགས། ལགས། མེནམ་བདེ་ཆེན་དཔལ་མོ་འབད་བ་ཅིན་ལགས། མེནམ་བདེ་ཆེན་དཔལ་མོ་འབད་བ་ཅིན་ལོངམ་ཅིག་ཏེ་ཨ་ནི་འབད་བ་ཅིན་ཏེ་མོ་ཨ་ནི་སྒོམ་རྐྱབ་ནི་ཅིག་སྦེ་ལགས། ཏེ་ཨ་ནི་འབད་འོང་ལགས། ཏེ་ལོག་ཤུལ་ལས་ད་ཤུལ་མམ་གྱི་གློག་བརྙན་ནང་ལུ་སྐུ་ཞབས་རྡོ་ཆེན་ག་དང་གཅིག་ཁར་ལཱ་འབད་ནི་མནོ་སོ་ཡོད་ལགས། ད་ལོག་ཤུལ་མ་འདི་ཏེ་སྐུ་ཞབས་རྡོ་ཆེན་རུང་ག་ར་གནམ་མེད་ས་མེད་ཏེ་16་ཡོད་མི་ག་ར་དང་གཅིག་ཁར་འབད་ནི་གི་སྤྲོ་བ་ཡོད་ལགས། ག་ར་དང་གཅིག་ཁར་ཡོད་ལགས། ཏེ་གློག་བརྙན་ཚོགས་པ་འདི་ནང་ལུ་ཉོག་བཤད་བཀོད་མི་གི་ཅིག་མིང་། ད་ཉོག་བཤད་བཀོད་མི་གི་ང་གིས་ཨ་ནེམ་ཅིག་མ་མཐོང་ལགས། ད་རུང་ག་ར་གིས་ད་བཀོདཔ་མས་ལགས་ཟེར་རེ་འདི། ལགས། མེན་གཅིག་གི་མིང་འདི་བཏོན་དགོ་ས། ད་གཅིག་གི་མིང་བཀོདཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་རོགས་འོ་དོ་རུང་ག་ཅི་ར་འབད་རུང་སྨོ་ལགས། ཏེ་ཨིན་པ་ཨིན་མེན་པ་མེན་གསུང་མི་ཅིག་མས་ལགས་རོགས། ལགས་སོ། དེ་འབད་བ་ཅིན་ད་ང་བཅས་མགྱོགས་རིམ་གྱི་ལས་རིམ་འདི་ཨ་ནེམ་ཅིག་མཇུག་བསྡུ་ཡི་ལགས། ད་ཨ་ནཱ་ལས་ཏེ་ད་དྲི་བ་ཅིག་ཨ་ནི་ཅིག་དྲི་བ་ཆུང་ཀུ་ཅིག་ཡོད་པས་ལགས། སློབ་དཔོན་སྟག་གཟིག་ལུ། ཏེ་ད་ཨ་ནི་སློབ་དཔོན་སྟག་གཟིག་ལུ་ཚར་གཅིག་འབདཝ་ད་ལུ་ང་གསུངམ་སྦེ་གོ་གོཝ་ཨིན་ལགས། ག་དེ་སྦེ་བདེན་ག་མ་ཤེས། དཔོན་སློབ་ཨ་རྒས་ཧཱཔ་བཟོ་སྡོད་པའི་གི་ནམ་དུས་ལུ་ཨིན་པས། ཏེ་དྲོ་པ་ཧ་སག་ལས་ཨ་ནི་ང་བཅས་ར་གི་སྐུ་ཞབས་མདོ་ཆེན་སེང་གེ་དབང་ཕྱུག་ཁྱིམ་སྒོ་བརྡུང་འགྱོ་སྟེ་ཏེ་ཕར་འགྱོ་བའི་སྒང་ལས་ཨ་ནི་ཀྲོབ་མདའ་ཅིག་འབག་འདུག་ཟེར་མས། ད་ཀྲོབ་མདའ་འདི་ངོ་མ་ཨིན་ན་མེན་ན་ང་བཅས་ག་ནི་མི་ཤེས་པས། ཏེ་ག་ཅི་འབད་བར་འགྱོ་འགྱོཝ་ཨིན་ན། ཏེ་ག་དེ་སྦེ་འབད་འབདཝ་ཨིན་ན་ཨ་ནི་ཅིག། ད་འདི་མ་པ་སེང་གེ་དབང་ཕྱུག་འདི་ཏེ་རོགས་ཁོ་ཨ་ནི་ཨེ་ཌི་ཊིང་རྐྱབ་ནི་ག་ཅི་ཐད་ཁར་འབད་རུང་ལྕོགས་གྲུབ་ཡོད་པ་ལགས། ཏེ་ལྷག་པར་དུ་ད་ཁོ་ལུ་ཡོན་ཏན་གྱི་དབང་དུ་བཏང་བ་ཅིན་ཁོ་ལུ་གནམ་མེད་ས་མེད་རིག་པ་ཚ་དྲགས་ཅིག་ལྕོགས་གྲུབ་ཅན་ཅིག་ར་ཨིན་ཟེར་སླབ་ནི་སྦེ་ལགས། ཁོ་ར་ན་གཞོན་ཅིག་ཨིན། ཏེ་ཁོ་གིས་ང་ལུ་གནམ་མེད་ས་མེད་གུས་ཞབས་ཡོད་ལགས། ཨའུ་ཨའུ་ཨ་ཅུ་ཨ་ཅུ་ཟེར་ར་སླབ་འོང་། ཏེ་ཁོ་གིས་རེསི་པེཀཊ་གནམ་མེད་ས་མེད་འབད་འོང་ལགས་ཁོ་གིས་ང་ལུ། ད་ཨ་ནི་འབད་ནི་འདི་ང་འདི་ཁོ་ལུ་ཨ་ཙི་ཅིག་བཅོ་ཁ་རྐྱབ་ནི་མནོ་བསམ་བཏངམ་སྦེ་འདུག་པ་ལགས། ཏེ་དེ་སྒང་ཁོ་ར་ལོ་ཆུང་ཀུ་ཅིག་སྦེ་ཏེ་དེ་ལས་ལྷག་པར་དུ་ཏེ་ཁོ་ཨ་ཙི་ཅིག་ཏེ་ཆབ་ཆུ་འདི་ཧ་ལམ་ཕྱི་རུ་བཞེས་ཚར་ཞིནམ་ལས་ཏེ་དྲོ་པ་ལང་ནི་མེད་པ། ཏེ་ཡུདཔ་ཅིག་ཁ་ལས་ང་ནཱ་ཌེཌ་ལའིན་བྱིན་ས་སྨོ་ལགས། ཏེ་རོགས་མར་སྟོན་ནི་གི་འཁྲབ་སྟོན་སྟོན་ནི་གི་ཌེཌ་ལའིན་འབད་ས་འདི་དུས་ཚོད་ཁར་མི་ཚུགས་མནོ་གནམ་མེད་ས་མེད་ཚ་གྱང་ལང་། ད་ཨ་ནི་འབད་ནི་འདི་ང་ཁོ་ཚར་གཅིག་འགྱོད་ར་སྦེ་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན། འགྱོད་པ་ཨིན་ན་ལགས། ཨིན་ནི་ཨ་ནི་ཨེམ་སིལ་གྱི་ཀྲོབ་མདའ་ཅིག་ཡོད་པས་ལགས། ཨོ་ལགས། ཨ་ནི་དཔོན་སློབ་ཨ་རྒས་ཧཱཔ་ནང་ལས་ཨེམ་སིལ་གྱི་ཀྲོབ་མདའ་ཅིག་འོང་ལགས། ལགས་ལགས། ཨ་ནི་ཅིག་ཨ་ནི་སྦེ་ང་བཅས་ཀྱིས་བཟོ་བཟོཝ་ཅིག་ཨ་ནི་སྦེ་ལགས་བཟོ་བཟོཝ་ཅིག་ལགས། ཨ་ནི་ལགས། ལགས། དེ་འབད་བ་ཅིན་ཏེ་ང་བཅས་ར་གི་ད་རིས་ལས་རིམ་གྱི་རྒྱབ་སྐྱོར་པ་ཚུ་ལུ་ད་རུང་ཚར་གཅིག་ར་རྒྱབ་སྐྱོར་འབད་མི་ག་དང་ག་ར་ཡོད་ཟེར་ཞུ་བ་ཅིན་སེང་གེ་ཚོང་ལས་སྡེ་ཚན། Bhutan Building Solutions། ཨེསི་པི་ཚོང་ལས་དང་འབྲུག་གློག་མེ་ལས་འཛིན་དེ་Education Pro Digital Arts and Printing ཚུ་གིས་རྒྱབ་སྐྱོར་མཛད་དེ་གིས་སྦེ་ད་ད་རུང་ཚར་གཅིག་ང་བཅས་ར་ཞིམ་ནི་བརྒྱ་ར་ཞིམ་མས། བརྒྱ་ཞིམ་མ་གསོལ་ཇ་ཀ་པ་པ་སྨོ་ལགས། གཞན་ང་བཅས་ར་ཤིང་ཕོག་ནང་ར་བཞེས་དགོ་པས། དེམ་ཅིག་བར་ན་གསོལ་ཇ་ཅིག་བཞེས་གེ། ཏེ་ང་བཅས་ར་ག་ར། ཨ་པ་འདི་ད་ཁྱོད་ར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། ང་སྐམ་ཅིག་ཟ་གེ། ལགས། ཁྱོད་ག་ཅི་ཟ་ནི། ནོ་ཤ་གི་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏོབ། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་ཞིམ་མི་འོང་ཏེ་སྨོ་ལགས། ཨ་ནི་རྣམ་ཅིག་ཨིན་ཤིག་ལགས། ཤ་བཞེས་ནི་འདི་སྲོག་བཅད་ནི་དང་དབྱེ་བ་ག་ནི་ཡང་མིན་འདུག། ཤ་སྤང་ནི་འདི་རང་སོའི་གདམ་ཁ་དང་དབང་ཚད་ཅིག་ཨིན། ང་བཅས་ཀྱིས་ཁྱོད་ག་ཅི་བཞེས་དགོཔ་ཨིན་ན་མི་ཞུ། དེ་འབདཝ་ད་ལུ་སྡིག་པ་མེད་པའི་གི་རྫས་ཅིག་ག་ཅི་གདམ་ཁ་མཛད་ནི་ཨིན་ན་ཞུ་ཚུགས། འདི་ཡང་སེང་གེ་ཚོང་ལས་སྡེ་ཚན་གྱིས་ཐོན་སྐྱེད་འབད་མི་འབྲུག་སོ་ཡ་ཅངསི་འདི་བརྒྱ་ཆ་50་དེམ་ཅིག་ཤ་དང་གོང་དུ་བཟུམ་སྦེ་ར་ཟས་བཅུད་ཡོདཔ་ཨིན། འདི་ཞིམ་ཏོང་ཏོ་ཡོད་པའི་ཁར་བཅུད་ཡང་ཡོདཔ་ལས་གཟུགས་ཁམས་ལུ་ཕན་ར་ཕན། འབྲུག་སོ་ཡ་ཅངསི་གི་གདམ་ཁ་འདི་ནཱ་བུ་ལུ་ཡང་ཡོདཔ་ཨིན། འབྲུག་སོ་ཡ་ཅངསི། ཝེ་ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་གདོང་བཀོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའེ་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་ཡང་མེད་པས་ལགས། ཨ་ཡ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྒྱག་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་ཡ་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེག་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྒྱག་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའེ་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནི་སྦེ་ར་མཛད་གནང་སྨ་རེ་ལགས། ཝའེ། ཨ་ཙི། ཝའེ་ག་ཅི་འབད་སྨོ། ག་ཅི་འབདཝ། ག་ཅི་འབད་བ་ཏེ་འབུཔ་འཚོལ། ཨར་མི་ཝོམ་ཡ། ཨར་མི་ཝོམ་མེན་ས་དབྱར་རྩྭ་དགུན་འབུབ། དབྱར་རྩྭ་དགུན་འབུབ་ག་ཅི་འབད་ནི་སྦེ། ཇ་བཟོ་འཐུང་ནི་སྦེ་ཨིན་ཏེ། དབྱར་རྩྭ་དགུན་འབུབ་ནཱ་མི་ཐོབ་པས། ལཱ་མཐོ་སར་འགྱོ་དགོ། ཁྱོད་ཀྱིས་དབྱར་རྩྭ་དགུན་འབུབ་འཚོལ། ཇ་འཐུང་མི་བདེ་མས། དེ་འབདཝ་ད་ང་སྟོན་གེ། ཨ་ནཱ་ལྟ་ཤིག། ཨ་ནཱ་ལགས། བྷུ་ཊཱན་མའུན་ཊེན་ཧབས་ཀྱིས་སྦེ་བཟོ་སྟེ་སྦེ་ཡོད་པའི་གི་འབྲུག་གི་གངས་རི་དབྱར་རྩྭ་དགུན་འབུབ་ཀྱི་ཇ་ལགས། མོ་རིང་ག་གི་ཇ་ལགས། ཨ་རུ་བ་རུ་སྐྱུ་རུ་གསུམ། དེ་གུ་དབྱར་རྩྭ་དགུན་འབུབ་ཀེའུ་དང་བཞི་གིས་སྦེ་བཟོ་བཟོཝ་གི་ཏི་ཕ་ལ་གི་ཇ་ལགས། ཡུངས་དཀར་དབྱར་རྩྭ་དགུན་འབུབ་དྲག་ཞུ་གསུམ་གྱིས་སྦེ་བཟོ་བཟོཝ་གི་ཀེབ་སུལ། ཨ་ནི་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་གཟུགས་ཁ་ལུ་གནམ་མེད་ས་མེད་ཕན་པ་ཡོད་པས་ལགས། ག་ཅི་སྦེ་ཕནམ་སྨོ་ཟེར་བ་ཅིན་ཕྱི་ཁ་ལས་ནང་འདྲེན་འབད་བའི་གི་རྫས་སྦྱོར་འདི་ཚུ་མེད་ནི་འདི་གིས་འབྲུག་ནང་འཁོད་ནང་ལས་ཐོན་མི་གི་སྨན་རིགས་འདི་ཚུ་བསྡུ་སྟེ་སྦེ་བཟོ་བཟོཝ་འབད་ནི་འདི་གིས་ཕན་ཟེར་ཞུ་ནི་ལགས། ད་རུང་དེ་གིས་མི་དོ་ལགས། དབྱར་རྩྭ་དགུན་འབུབ་ཨ་ནཱ་ལྟ་ཤིག་ལགས། ཕྱི་རྒྱལ་ཁབ་ལུ་ཡང་ཚོང་སྒྱུར་འདི་ཚུ་འཐབ་དོ་ཡོདཔ་མ་ཚད་འབྲུག་ནང་འཁོད་ནང་ལུ་ཡང་ག་དེམ་ཅིག་ར་དགོ་རུང་ཐོབ་ཚུགས་ལགས། ད་རུང་དེ་གིས་མི་དོ། ཁྲོམ་སྦེ་འབག་ནི་གི་དོན་ལུ་སྦོམ་དགོ་རུང་ཆུང་ཀུ་དགོ་རུང་ཕུད་རྡོག་གཅིག་འབད་མི་དགོ་རུང་ཐོབ་ཚུགས་ཟེར་ཞུ་ནི་ལགས། བཞེས་པར་བྱོན་ཤིག་ལགས། རབ་རྒྱས་དང་གཅིག་ཁར་ལུ་གསོལ་ཇ་བཞེས་པར་བྱོན་ཤིག་ཟེར་བའི་གི་ལས་རིམ་འདི་ནང་ལུ་ལོག་སྟེ་ར་འཕྲོ་མཐུད་དེ་ཕུལཝ་དང་གཅིག་ཁར་ལུ་ང་བཅས་ར་གི་ལས་རིམ་གྱི་རྒྱབ་སྐྱོར་པ་ཚུ་སེང་གེ་ཚོང་ལས་སྡེ་ཚན་དེ་ལས་འདི་དང་གཅིག་ཁར་བྷུ་ཊཱན་བིལ་ཌིང་སོ་ལུ་ཤཱན་ཨེསི་པི་ཚོང་ལས་འབྲུག་གློག་མེ་ལས་འཛིན་ཨེ་ཇུ་ཀེ་ཤཱན་པྲོ་ཌི་ཇི་ཊལ་ཨཱཊསི་ཨེནཌ་པི་རིན་ཊིང་དེ་ལས་ང་བཅས་ར་གི་སི་ཨེསི་ཨའི་མར་ཀེཊ་ཀར་ཛིན་མཱརཊ་ཀོང་པོ་ཆུ་ 82805། དེ་ལས་འདི་དང་གཅིག་ཁར་ལུ་ང་བཅས་ར་གི་འཁྲབ་སྟོན་གྱི་རྒྱབ་སྐྱོར་གནང་མི་ཚེ་ཁོ་བཟའ་ཚང་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ང་བཅས་ཀྱི་ལས་རིམ་འདི་ནམ་གཟིགས་ཚུགས་ཟེར་བ་ཅིན་རེས་གཟའ་ཉིམ་ཨ་རྟག་ར་བ་ཛ་གསུམ་ལུ་ང་བཅས་ར་ཡུ་ཊུབ་ཅེ་ནལ་འབྲུག་གུར་ཕི་ལིམསི་ནང་ལུ་སྦེ་གཟིགས་ཚུགས། དེ་གཟིགས་ནི་གི་དོན་ལུ་ང་བཅས་ར་ག་ར་གིས་འདི་ནང་ལུ་ལའིཀ་ཤེར་དེ་སབ་སི་ཀརའིབ་མཛད་དེ་བཀའ་དྲིན་བསྐྱང་གནང་། དེ་དང་གཅིག་ཁར་ལུ་དེ་གི་གནས་ཚུལ་ཚུ་ཕབ་ལེན་གྱི་དོན་ལུ་ང་བཅས་ར་ཕེསི་བུཀ་དང་ཨིནསི་ཊ་གརམ་དེ་ལས་དེ་གཞན་ང་བཅས་ར་གི་གློག་རིག་ཡོངས་འབྲེལ་ནང་ལུ་ཕར་ཐོབ་ཚུགས་ལུ་སྦེ་གི་ཏེ་ཡོངས་འབྲེལ་ནང་ལུ་ཕར་ཏེ་དེ་ནང་ལུ་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ལོག་སྟེ་ར་བྱོན་པ་ལེགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་རིས་ནཱ་ལུ་མགྱོནམ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་ཚུན་ཚོད་ནཱ་འབད་བའི་ད་དྲི་བ་དྲི་བརྒྱད་ཀྱི་ལས་རིམ་ཚུ་ནང་ལུ་བཅའ་མར་གཏོགས། ཏེ་ད་ང་བཅས་ར་གི་རྩེདམོ་འདི་ཚུ་རྩེ་འབདཝ་ད་ལུ་ང་བཅས་ཀྱིས་སྐུ་ཅིག་བཞག་བཞགཔ་ཡོད་པས་ལགས། ད་འདི་སྐུ་འདི་ནང་ལས་ཏེ་ད་རྒྱལ་ཁ་ཅིག་གིས་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རྒྱལ་ཁ་འདི་ག་གིས་ཐོབ་ནུག་ག་ནཱ་ལུ་ཚར་ཅིག་ལྟ་གེ་ལགས། དེ་འབདཝ་ད་ནཱ་ངེ་ལུ་ཚར་ཅིག་དྲི་བ་བཀོད་དགོ་པས། ཏེ་ད་ཁྱོད་ར་གི་ཁ་ཐུག་ལས་ད་ལན་རྐྱབ་མི་རང་རང་སུ་འབདཝ་ད་སྨོ་ཤིག་ལགས། ཏེ་ག་དེ་མནོཝ་མས་ལགས། ག་གིས་ཐོབ་ནི་བཟུམ་སྦེ་ར་ད་རང་གིས་མཐོང་ཟེར་མི་ཅིག་རང་གིས་ཤེས་པ་སྨོ་ཤིག་ལགས། འགོ་བཙུགས། ད་ངེའི་ཁ་ཐུག་ལས་འབད་བ་ཅིན་འདི་རུང་བརྩོན་འགྲུས་བཟངམོ་གིས་ཐོབ་དགོ་ནི་མི་ཅིག་ཨིན་མས་ཟེར་མནོཝ་མས། ཨིན་ན་ལགས། མོ་གིས་ཐོབ་པ་ཅིན་དགའ་ནི་མས་པ་ལགས། ཨིན་ན་ལགས། ད་ཅི་མོ་གིས་སླབ་དོ་མས་ལགས། ཨམ་ང་མ་འབད་ནི་ཡ། ལགས་སོ། འདི་དེ་ཨིན་མས། ཏེ་བརྩོན་འགྲུས་ཁ་ཐུག་ལས། ངེའི་ཁ་ཐུག་ལས་འབད་བ་ཅིན་ཏེ་ད་ག་གིས་ཐོབ་རུང་བཏུབ་པས་ལགས། ཏེ་ཨིན་རུང་ཏེ་ཨ་ཙི་ང་ཐོབ་པ་ཅིན་ང་དགའ་ནི་མས་ལགས། ང་ཨམ་སྲུ་འབད་ནི་འདི། ཨོ་པེམ་ད་ཅི་ཐོབ་ཅི་རུང་ཁྱོད་ར་གིས་ར་མེན་སྨོ་ལགས། ཏེ་མ་པ་ང་བཅས་བཟའ་ཚང་ཅིག་ཨིན་ལགས། ང་ཁོ་ཐོབ་ཅི་རུང་བཏུབ་ལགས། ཏེ་བཏུབ་ལགས། ག་གིས་ཐོབ་ནུག་ཟེར་བ་ཅིན་ད་གསོལ་རས་འདི་ད་ཏེ་དེ་ར་འབད་ར་ཨིན་མས་ལགས། འོ་བརྩོན་འགྲུས་ཀྱིས་ཐོབ་ཅི་ནུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གསོལ་རས་འདི་ཏེ་ད་གིཕཊ་ཧེམ་པར་འདི་ང་བཅས་ར་སི་ཨེསི་ཨའི་མར་ཀེཊ་ང་བཅས་ར་ནང་འཁོད་ནང་ལུ་ཐོན་ཏེ་ཡོད་མི་གི་ཏེ་ང་བཅས་ར་གི་མཐུན་རྐྱེན་འདི་ཚུ་ལགས། ཏེ་ང་བཅས་ར་གཟུགས་ཁམས་ལུ་ཕན་མི་གི་ཏེ་ང་བཅས་ར་འབྲུག་རྒྱལ་ཁབ་རྫོང་ཁག་ 20 ནང་ལས་ཐོན་མི་གི་ཏེ་ད་རྫས་སྦྱོར་འདི་ཚུ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ཏེ་སི་ཨེསི་ཨའི་དེ་ལས་ཏེ་ང་བཅས་ར་ཀོམ་བུ་ཆ་ཏེ་འདི་དང་གཅིག་ཁར་ལུ་ང་བཅས་ར་ཏེ་ད་སྐུ་གི་གསོལ་རས་ཅིག་ཏེ་ང་བཅས་ར་མར་ 82805 ཟེར་མི་འདི་གིས་རྒྱབ་སྐྱོར་མཛད་དེ་གི་སྦེ་ཏེ་འདི་ནང་ལུ་ཕུལ་ནི་ཨིན། ད་འདི་དང་གཅིག་ཁར་ལུ་ང་བཅས་ཀྱིས་ད་གསོལ་རས་འདི་དང་གཅིག་ཁར་ལུ་སྦེ་ཏེ་ད་ད་རིས་ནཱ་བྱོན་སྦེ་འབདཝ་ད་སྨོ་ཤིག་ལགས། ཏེ་ད་ནཱ་བྱོན་མི་དགའ་ཚོར་བཟུམ་ཅིག་ད་ཏེ་ང་བཅས་ར་ནཱ་ལུ་ཨོ་པེམ་ཏ་ཟེ་དང་ཨོ་བརྩོན་འགྲུས་ད་རེས་འབདན་རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཟེར་བའི་ལས་རིམ་འདི་ནང་བྱོན་སྨ་རེ་ཟེར་མི་ཅིག་དགོ་པས་པ་སྨོ་ཤིག་ལགས། ད་ཨ་ནི་ངོ་རྟགས་བཟུམ་ཅིག་སྦེ་ནཱ་ངེ་གི་ཏེ་ད་ང་བཅས་ཀྱི་ཕོརཔ་འདི་ལུ་ཡང་ཏེ་ད་ཕྱག་རྟགས་ཅིག་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་གནམ་མེད་ས་མེད་བཀའ་དྲིན་ཆེ། འདི་དང་གཅིག་ཁར་ད་ནཱ་ར་བྱོན་ཏེ་གི་སྦེ་ཏེ་ཨ་ནི་ཡར་ལུ་ཚར་ཅིག་